སྐུ་གཟུགས་བཟང་པོ་ལགས། ཧིང་ལས་ར་ཝིད་ཡུ་སི་སི་ཛན་2་གི་ལས་རིམ་འདི་ནང་བྱོན་པ་ལེགས་སོ་ཟེར་ཞུ་གེ། ཏེ་ཧིང་ལས་ར་ཝིད་ཡུ་སི་གི་ལས་རིམ་ནང་ལུ་རྒྱབ་སྐྱོར་གནང་མི་འདི་ག་ར་སྨོ་ཟེར་བ་ཅིན་ཏེ་ནཱ་འུ་ལ་ཁ་ལུ་ཡོད་མི་ཧོ་ཊེལ་ཨོ་རྒྱན་གྱི་སྦྱིན་བདག་ཏེ་ཨའུ་ཨོ་རྒྱན་དང་ཁོ་གི་བཟའ་ཚང་དེ་གམ་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ང་ར་གི་ཆ་རོགས་མར་ཡུ་ཨེསི་ཨེ་བཞུགས་མི་ག་ར་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ཡོད་ཟེར་ཞུ་ནི་ལགས། ཏེ་ད་རེས་ནཱ་ངེ་གི་ཧིང་ལས་ར་ཝིད་ཡུ་སི་གི་ཨེ་པི་སོཌ་འདི་ནང་མགྱོནམ་ག་ཞུ་སྟེ་ཡོད་ཟེར་སླབ་པ་ཅིན་ཏེ་ནཱ་བུ་གིས་མ་མཁྱེནམ་དང་མ་ལྕོགས་ཅིག་མེད་ལགས། ཏེ་ང་བཅས་ར་མོ་ར་འབད་བ་ཅིན་ཏེ་གནམ་མེད་ས་མེད་ལྕོགས་གྲུབ་ཅན་གྱི་འཁྲབ་རྩེདཔ་ཅིག་ཨིན། One and only, everyone's favorite and my personal favorite, ཨའུ་རྟ་མགྲིན་བི་དྷ་ནཱ་ཞུ་སྟེ་ཡོད། ལགས་སོ། ཏེ་ད་རེས་ནཱ་ངེའི་མགྱོནམ་སྦེ་བྱོན་གནངམ་ད་གནམ་མེད་ས་མེད་བཀའ་དྲིན་ཆེ། ཏེ་ད་ནངས་པ་ག་ཅི་ར་འབད་དོ། བཀའ་དྲིན་ཆེ་ཨོ་རྒྱན། ཏེ་དང་པ་ར་ཁྱོད་ཀྱིས་ལན་འདི་མ་ཞུ་བའི་ཧེ་མ་ཏེ་ཁྱོད་ར་ལུ་བཀྲ་ཤིས་བདེ་ལེགས་སྦོམ་སྦེ་ཡོད་ཟེར་ཞུ་ནི་ལགས། ཏེ་ད་རེས་འབདཝ་ད་ལས་ཏེ་མཐོང་སྣང་གཉིས་པ་ནང་ལྷོད་སོང་ནུག་སྨོ། ཏེ་གནམ་མེད་ས་མེད་ལེགས་ཤོམ་ཡར་སོང་ནུག། ཧེ་མ་གི་ཏེ་གནམ་མེད་ས་མེད་ལེགས་ཤོམ་ཡར་སོང་ནུག། ཏེ་ནཱ་ཡང་ཁྱོད་ཀྱིས་འབོ་གནང་ཡི་བཀའ་དྲིན་ཆེ། ཏེ་ང་ར་བུ་གཞི་གི་ཕམ་ཅིག་མས་སྨོ། དང་པ་ཟེརཝ་ད་བུ་གཞི་ཕམ་ཅིག་སྦེ་གཉིས་པ་ཟེརཝ་ད་ལུ་ཏེ་ལཱ་འབད་དགོཔ་བཅའ་དགོཔ་ལེ་ཤ་ཡོད་པས། སེམས་ཀྱི་ནང་ན་ལས་ཏེ་མནོ་བསམ་བཏང་སྟེ་ར་སྡོད་ནི་འོང་པས། ད་ཁྱོད་ར་གིས་ཨ་ནི་བཟུམ་ཅིག་འབད་དེ་འོངམ་ད་ལུ་ང་གིས་ཆ་རོགས་འབད་དགོ་ཟེར། ཏེ་ཨམ་སྲུ་འདྲན་འདྲ་ཨིན། ང་བཅས་ར་གིས་ཆ་རོགས་འབད་དགོ་ཟེར་དེ་སྦེ་མནོ་བསམ་བཏང་སྟེ་ར་སྡོད་ཡི། ཏེ་ལྷོད་མ་ཚུགས། དགོངསམ་མ་ཁྲེལ་ཟེར་ད་ལྟོ་ཞུ་བཞག་དགོ་པས། ལས་རིམ་འགོ་མ་བཙུགས་པའི་ཧེ་མ། ཏེ་བཀྲ་ཤིས་བདེ་ལེགས་སྦོམ་སྦེ་ཡོད། ཏེ་ཨ་ནི་བཟུམ་སྦེ་ཁྱོད་ར་གིས་ཨ་ནི་སྦེ་འབད་དེ་འོངམ་ད་ང་བཅས་གནམ་མེད་ས་མེད་ངལ་རངས་མས་ཟེར་ཞུ་ནི་ལགས། ད་ཁྱོད་ཀྱི་བློ་གི་ལན་འདི་ཞུ་བ་ཅིན་ལགས། ཏེ་ད་རེས་ནངས་པ་འདི་ད་གནམ་མེད་ས་མེད་མ་འདྲཝ་ཅིག་སོ་སོ་ཅིག་ག་ནི་འབད་ནི་མེད་ཟེར་ཞུ་ནི་ལགས། ཏེ་ང་ར་ཨ་ལུ་བལྟ་དགོ་པས་སྨོ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་བུ་གཞི་གི་ཕམ་འབདཝ་ད་ཨ་ལུ་བལྟ་དགོ་པས། ཏེ་གཉིས་པ་བཟུམ་ད་ཏེ་ང་ར་གིས་འཁྲབ་རྩེདཔ་གི་ལཱ་ཅིག་འབད་མི་འབད་བའི་སྒང་ལས་ཏེ་ཕར་དང་ཚུར་འཁྲབ་རྩེདཔ་གི་ལཱ་རེ་འབད། ཏེ་གློག་བརྙན་རེ་རྩིས། ཏེ་ཏེ་སྐབས་སྲུང་རེ་བྲིས་ད་སྲུང་མཐོང་སྣང་ཆུང་ཀུ་སྲུང་རེ་བྲིས་ད་ཏེ་ཨ་ནི་བཟུམ་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཨའུ་ཁྱོད་ར་གིས་གསུང་དོ་བཟུམ་སྦེ་ག་ཅི་སྨོ་སྲུང་རེ་བྲིས་ཌའི་རེག་ཤཱན་རེ་རྐྱབ་ཅི་སྨོ། ཏེ་ཨ་ནི་འབདཝ་ད་མདང་ཞག་ཨའུ་གིས་བཀོད་ཁྱབ་ཅིག་མཛད་གནང་ཡི་མེན་ན་ཌའི་རེག་ཤཱན། ཨ་ནི་འབདཝ་ད་ཅེ་ལེན་ཇེསི་ག་ཅི་ར་ཚོར་ཡོད། ཧེ་མ་ང་ར་ཁུ་བྱུག་ཚེ་རིང་སླབ་མི་ཅིག་བཟོ་ཡི་པ་ལགས། བཀོད་ཁྱབ་དོ་ཅིག་མེན་པ་ད་ང་འདི་གནམ་མེད་ས་མེད་ལཱ་ཁག་བཏང་ཡི། ཏེ་ཨའུ་གིས་ད་འདི་མ་པ་ཨའུ་ང་དང་གཅིག་ཁར་ཕྱད་པ་ཅིན་ཏེ་ཨེགསི་པི་རི་ཡེནསི་ཡོད། ག་ཅི་དེ་ཁ་ལས་ཉམས་མྱོང་ཡོད་པས་ནི་ཨ་ཙི་དྲག་ཨ་ཙི་ཙི་ཨའུ་ལུ་འདི་ཨ་ནེམ་ཅིག་གདོང་ལེན་མ་བྱུང་སྨོ་ཟེར་མནོཝ་མས། ཏེ་ཨའུ་གི་ཉམས་མྱོང་ཅིག་ཤེར་འབད་བ་ཅིན། ཨ་ནི་སྤྱིར་བཏང་འདུག་པ་སྨོ་ལགས། ཟས་འདི་ཨའི་གིས་བཟའ་བ་ཅིན་སྨོ་ཞིམ་ཤོས་ར་འདྲ། ལཱ་འདི་ཨ་པ་གིས་འབད་བ་འཇམ་འཇམ་ར་འདྲ་ཟེར་ལགས། ཨ་ནི་འདི་བདེན་པས་ཟེར་མནོཝ་མས་ལགས། ག་ཅི་སྨོ་ཟེར་རོགས་ཀྱིས་འབདཝ་ད་འདི་འཇམ་མས་པ་ལགས། ཨ་ཡ་ཨ་ནི་འདི་འཇམ་མས། ཏེ་སྐྱོན་ཅིག་མཐོངམ་མས་ལགས། ཨ་ནི་འདི་ཨ་ནི་སྦེ་འཛོལ་སོང་པ། ཨ་ནི་སྦེ་འབད་བ་ཅིན་ཏིག་ཏིག་ཨིན་ས་ཟེར། ཏེ་རང་ལུ་ཁོ་པའི་ག་ལས་འདི་ལཱ་ཁག་འདི་ལཱ་ཁག་རྐྱབ་མས་ཟེར་ཞུ་ནི་ལགས། ཏེ་ཨིན་དེ་འབད་ཟེར་ཞུ་རུང་ང་ར་འདི་ནང་ལུ་ད་ལཱ་འབད་དེ་གིས་ལོ་ངོ་15་དེ་ཅིག་འགྱོཝ་མས་ལགས། ཨ་ནི་སྦེ་འབདཝ་ད་ཏེ་རོགས་ལཱ་འབད་མི་ག་ར་ང་ར་ཧེ་མ་ལས་ངོ་ཤེས་འབད་ནི་དེ་གིས་ཏེ་ང་ཧེ་མ་ལས་ར་ང་ར་གིས་མནོ་བསམ་བཏང་ཚར་ཡི་པ་ལགས། ད་ཨ་ནེམ་ཅིག་གི་ས་གོ་ནང་ལུ་ལྷོདཔ་ད་ལུ་ལོ་ཨ་ནེམ་ཅིག་ནང་ལྷོདཔ་ད་ལུ་ང་ར་གིས་བཀོད་ཁྱབ་ཅིག་འབད་བལྟ་དགོ་པས་ཟེར། ག་ཅི་སྨོ་ཟེར་བ་ཅིན་ད་གློག་བརྙན་ཚོགས་པ་ནང་ལཱ་འབད་བའི་སྒང་ལས་དེ་ནང་ར་ཤུགས་བཏོན་ཏེ་འབདཝ་འདྲཝ་ཅིག་འབད་བ་ཅིན་ད་ན་གཞོན་ང་བཅས་བཟུམ་སྦེ་ཡོད་མི་གི་བུམོ་འདི་ཚུ་ལུ་ལགས། ཏེ་ད་ང་ར་ཨམ་སྲུ་ཅིག་འབད་བའི་སྒང་ལས་བུམོ་ཟེར་ར་ཤུགས་ཐོན་ཡང་འོང་མས་ལགས། ཏེ་བུམོ་འདི་ཚུ་ལུ་ཨ་ཙི་ཙི་ཏེ་ཨིནསི་པི་རེ་ཤཱན་ཟེར་སླབ་མི་སྨོ་ལགས། ཏེ་ཨ་ནི་བཟུམ་ཅིག་ཡོད་པ་ཅིན་ཟེར་མནོ་བསམ་བཏང་སྟེ་གིས་ཏེ་ཨ་ནི་སྦེ་འབད་ཡི་ལགས། འབདཝ་ད་ལུ་ཏེ་གནམ་མེད་ས་མེད་ལཱ་ཁག་འདི་མ་རྐྱབ། དེ་འབདཝ་ད་ཨ་ཙི་རེ་ཏེ་ཡར་དང་མར་ཏེ་ཀ་བ་ནི་སྦེ་འགྱོཝ་མས། དེ་ནང་ལས་ང་བཅས་ཀྱིས་འདི་ད་ལྟོ་ར་ཏེ་ཁྱོད་ར་གིས་འབད་བ་ཅིན་ཏེ་ཕི་ཅར་ཕི་ལིམ་འབད་སྦེ་ཏེ་ཐི་ཨེ་ཊར་རི་ལིསི་འབད་འབདཝ་ད་ལུ་ཨ་ཙི་ལཱ་ཁག་རྐྱབ་འོང་། ད་ང་བཅས་འདི་OTT པི་ལེཊ་ཕོམ་གྱི་དོན་ལུ་འབད་དེ་ནང་ལས་སྲུང་འདི་ཏེ་ཕོ་དང་མོ་གི་བར་ན་མེད་གནམ་མེད་ས་མེད་མེད། ཏེ་ཨ་ནི་བཟུམ་འབད་འབདཝ་ད་ཏེ་གནམ་མེད་ས་མེད་ལཱ་ཁག་འདི་མ་རྐྱབ་ཟེར་ཞུ་ནི་ལགས། འཇམ་ཏོང་ཏོ་སྦེ་མཛད་གནང་ནུག་སྨོ། འཇམ་ཏོང་ཏོ་ར་ཡང་མེན་པས། ཧ་ལམ་ཅིག། ཏེ་other than films སོ་སོ་བི་ཛི་ནེསི་རེ་འབད་དོ་ག་ཨའུ། ད་ཤུགས་འདི་ཏེ་ད་གློག་བརྙན་ནང་ར་བཏོན་དོ་ཟེར་ཞུ་ནི་ལགས། ད་མ་རྒས་ཚུན་ཚོད་ཏེ་མི་གིས་ད་འབདན་རྟ་མགྲིན་བི་དྷ་འདི་ད་འབདན་བལྟ་དགོ་མ་མནོ་མས། ད་བཏུབ་ཅིག་ད་མོ་གིས་བའི་སི་ཀོབ་ཏེ་གཅིག་ཤུ་གཉིས་ཤུ་ཐང་ཐོནམ་མས། ད་ག་ཅི་བརྩི་རུང་ཅོག་ར་འཐདཔ་སྦེ་ཟེར་དེ་སྦེ་ཐུགས་བསམ་མ་བཞེས་ཚུན་ཚོད་ཀྱི་ནང་འཁོད་ལུ་འདི་ང་ར་གིས་འདི་ད་གློག་བརྙན་ཚོགས་པ་ནང་ར་ཕྱག་ཞུ་དགོ་པས་ཟེར་ང་ར་གིས་ཨ་ནི་སྦེ་མནོ་བསམ་བཏང་དོ། ཏེ་ཤུལ་ལས་ང་ར་གི་བུ་གིས་དེ་ནང་ལུ་ཕྱག་ཞུ་ཚུགས་པ་ཅིན་ཟེར་བའི་གི་ད་འཁྲབ་རྩེདཔ་སྦེ་འདི་ཁོ་གིས་འབད་མི་ཚུགས་དོ་འོང་ཟེར་མནོཝ་མས། ད་ལྟོ་ཨ་ནི་སྦེ་བལྟ་སྦེ་འབདཝ་ད་ལུ་ལགས། ད་ཁོ་ར་གིས་བཀོད་ཁྱབ་འབད་ཡང་སྲུང་བཏང་ཨ་ནི་བཟུམ་འབད་བ་ཅིན་གོ་སྐབས་ལེ་ཤ་འདུག་པ་ལགས། ཏེ་ཨ་ནི་བཟུམ་ནང་ལུ་ཁོ་གིས་རྒྱབ་སྐྱོར་འབད་མི་ཚུགས་ག་ཟེར་མནོཝ་མས། ད་དེ་བ་ལྷག་པའི་འདི་ད་ང་ར་གི་ཊེ་རེ་ཝེལ་ཨེ་ཇེན་སི་ཅིག་ཡོད། ཏེ་དེ་ནང་ད་ད་རེས་ནངས་པ་འདི་མ་པ་མགྱོནམ་གནམ་མེད་ས་མེད་མིན་ནུག། ཏེ་དེ་དང་གཅིག་ཁར་ང་ར་གི་ཀེ་ཕེ་ཅིག་ཡོད་སྨོ་ལགས། ཏེ་རི་ཟོརཊ་ཅིག་ཡོད། ཨ་ཙི་རེ་ག་ར་ནང་ལགཔ་རྐྱབ་བལྟ་དོ་ལགས། ག་ཅི་སྨོ་ཟེར་ན་རྒྱལ་ཁབ་གཞན་ཁ་བཟུམ་སྦེ་འཁྲབ་རྩེདཔ་ཨིན་ཟེར་ག་ལས་གཙང་ཏོག་ཏོ་སྦེ་ཏི་རུ་འབུམ་འབུམ་སྦེ་འོང་ཟེར་ས་གོ་མིན་འདུག་ལགས། གནམ་མེད་ས་མེད་ལཱ་ཁག་རྐྱབ་སྟེ་ར་ཚོང་རྐྱབ་དོ་བཟུམ་སྦེ་ཨ་ནི་བཟུམ་སྦེ་ལཱ་འབད་དགོ་པས་ལགས། མ་པ་ད་ལྟོ་ཨའུ་ཁྱོད་ར་གིས་གསུང་དོ་བཟུམ་སྦེ་ཁྱོད་ར་རོགས་མ་པ་ཨེཀ་ཊིང་འབད་ནི་འདི་ཁྱོད་རའི་པེ་ཤཱན་ཅིག་མས་སྨོ། ཨའུ་ཁྱོད་ཀོན་ཊི་ནིའུ་ར་འབད་ནི་ཟེར་མས། དེ་འབདཝ་ད་ད་ག་དེ་སྦེ་བདེན་ག་མ་ཤེས། ང་གིས་གོ་དོ་བཟུམ་འབད་བ་ཅིན་ཨའུ་པོ་ལི་ཊིཀསི་ནང་ཡང་བཅའ་མར་གཏོགས་ནི་སྦེ་ཨིན་ཟེར་ཨ་ནི་སྦེ་གོ་ཡི། ག་དེ་སྦེ་བདེན་ག་ཨ་ནི་ཅིག་གསུང་གནང་། ལགས་སོ་བཀའ་དྲིན་ཆེ་ལགས། གོ་སྐབས་འདི་ལེ་ཤ་ར་གིས་ར་གནང་དེས་ལགས། ཏེ་གོ་སྐབས་ལེན་དགོཔ་འདི་ཁག་ཆེ་ཟེར་ང་ར་གིས་ཨ་ནི་སྦེ་ཚོརཝ་མས་ལགས། ཨིན་དེ་འབད་ཟེར་རུང་ད་ལྟོ་དུས་ཚོད་མ་རནམ་བཟུམ་སྦེ་ཚོརཝ་མས་ལགས། འཁྲབ་རྩེད་འབད་ནི་འདི་ཏེ་ལོ་15 16 ག་དེམ་ཅིག་ལས་འབད་རུང་ར་ང་བཅས་ལུ་ཆ་རོགས་འབད་མི་ལེ་ཤ་འདུག་པ་ལགས། ད་བཀོད་ཁྱབ་ཀྱི་ཆ་རོགས་འབད་བྱིན་མས་སྨོ་ལགས། དེ་ལས་ང་ར་གི་ཆ་རོགས་འདི་ཚུ་གི་ཆ་རོགས་འབདཝ་མས། དེ་ལས་འཁྲབ་རྩེདཔ་ཕོ་འཁྲབ་རྩེདཔ་གི་ཆ་རོགས་འབད་བྱིན་མས། ཁྱོད་རྣམ་འགྱུར་འདི་ཨ་ནི་སྦེ་སྟོན་ཤིག་ཟེར་ཆ་རོགས་འབད་མི་འདུག་པ་ལགས། ཏེ་དེ་ནང་ལུ་ཀཊ་ཟེར་འདུག་ལགས། ང་བཅས་ར་གི་འཁྲབ་རྩེདཔ་ནང་ལུ་ལྷོདཔ་ད་ལུ་ལགས། When it comes to politics ལགས། དེ་ནང་ལུ་ཀཊ་མིན་འདུག་ལགས། You have to be some strong headed, you know what you're talking about ལགས། You can't mess up. ག་ཐོབ་ས་སླབ་བཞག་སྦེ་སོ་རི་ང་འཛོལ་སོ་ནུག་ཀཊ་ཟེར་མིན་འདུག་པ་ལགས། སོ་ཨ་ནི་འབདཝ་ད་ཨ་ནི་ནང་འགྱོ་ནི་གི་དོན་ལུ་འདི་གྲ་སྒྲིག་སོ་སོ་ཅིག་སྦེ་ར་འབད་དགོཔ་འདུག་ཟེར་ཨ་ནི་སྦེ་ཚོརཝ་མས། ད་ལྟོ་གི་ཐད་ཁར་ལྷོདཔ་ད་འདི་དེ་ནང་ལུ་ཅིག་བཅའ་མར་མི་གཏོགས་ལགས། ད་ཤུལ་ལས་ཀྱི་ཐད་ཁར་ལྷོདཔ་ད་འདི་སླབ་ར་མི་ཤེས་པས་ལགས། དེམ་ཏེ་ཤུལ་མ་ལས་བཅའ་མར་གཏོགས་ནི་མནོ་བསམ་སྦོམ་འདུག་སྨོ་ཤོ། ཏེ་མ་པ་ཨ་ནི་མནོ་བསམ་འདི་བཏང་དོ། དེ་འབདཝ་ད་ད་འབད་འོང་ག་མ་འབད་ག་འདི་སླབ་མི་ཤེས་པས་ལགས། སླབ་ར་མི་ཤེས་ནི་མས་སྨོ། ཏེ་ད་ཏེ་ཨ་ནི་Voice of Bhutan གི་ཤོ་འདི་ད་རུང་གིས་སླབ་དོ་བཟུམ་ཅིག་འབད་བ་ཅིན་པཱཊ་ནར་ཤིཔ་སྦེ་ཨིན་པས་ཟེར་ཨ་ནི་གོ་ཨིན་ན། ང་ནཱ་ཚུ་ཀིའུ་རི་ཡས་ཏེ་ཨིན་ཟེར་ཨིན་ན་མེན་ན་ཟེར་མནོ་སྟེ། ག་ར་གིས་དྲིཝ་ཨིན་མས། ཨོ་ག་ར་གིས་དྲིཝ་མས། ཨ་ནི་འདི་ད་ཁྱོད་དང་བཙན་བྱོལ་པཱཊ་ནར་ཨིན་ན་ཟེར་ལགས། མ་པ་པཱཊ་ནར་བཟུམ་སྦེ་ར་ཨིན་ལགས། ཏེ་དེ་ནང་ལུ་ད་ང་གིས་ཏི་རུ་མ་བཙུགས་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ག་ཅི་ར་འབད་རུང་ར་ང་ར་གིས་བཟུམ་སྦེ་ག་ཅི་སྨོ་ཟེར་ཨ་ནི་འདུག་པ་ལགས། མི་རང་རང་སོ་སོ་གི་ཨ་ནི་ལཱ་འབད་ཐངས་འདུག་པ་ལགས། ངེ་གི་ཐད་ཁར་ལྷོདཔ་ད་འདི་ད་ང་གིས་འབད་ནི་ཟེར་ཁ་བཟེད་དེ་མཐོང་པ་ཅིན་ཨ་ནི་འདི་རྩ་འགེངས་ཏེ་འབད་དོ་ལགས། ང་ར་གིས་བཟུམ་སྦེ་ར་ལགས། ད་ས་སྨུག་གི་བྲེནཌ་ཨེམ་བེ་སེ་ཌར་ཨིན་ལགས་སྨོ་ལགས། ཏེ་ན་ཧིང་གཞེས་ཧིང་བཀྲ་ཤིས་གསལ་གྱི་སྦེ་སྡོད་ཡི་ལགས། སོ་ག་ཅི་འབད་རུང་ར་ལགས། ཏེ་ལ་ལུ་གིས་དྲིཝ་མས་ལགས། ས་སྨུག་འདི་ང་གི་ཨིན་ན་ཟེར་ལགས། གཡུས་ཁ་ལས་ཕར་འགྱོ་སྦེ་འབདཝ་ད་དང་ཅ་གི་ལས་ཕར་འགྱོཝ་ད་མེ་ཌམ་ཁྱོད་ཀྱི་ས་སྨུག་འདི་ང་བཅས་ཀྱིས་བལྟ་དོ་ལགས་ཟེར་སླབ་མས། ང་གི་ས་སྨུག་མེན་ལགས། ཨ་ནི་འདི་ང་ལུ་ལྟོ་ལོག་རྐྱབ་སྟེ་གིས་ང་ཁོང་གི་དོན་ལུ་ལཱ་འབད་དོ་ལགས། དེ་འབདཝ་ད་ང་གིས་ལཱ་འབདཝ་ད་ལུ་ང་ར་གིས་བཟུམ་སྦེ་ར་འབད་ནི་འདི་གིས་ཏེ་The Voice of Bhutan ཡང་ངེ་གི་ཨིནམ་འདྲས་ཟེར་ཚོར་ཚོར་འོང་ནི་མས། དེ་ནང་ལས་ང་བཅས་བཙན་བྱོལ་དང་ང་བཅས་འདི་ཚུ་བཟའ་ཚང་ཅིག་བཟུམ་སྦེ་གནམ་མེད་ས་མེད་འཆམ་ཏོག་ཏོ་སྦེ་ཏེ་ཁོ་གིས་ང་ལུ་སྤུན་ཆ་བཟུམ་སྦེ་ནམ་ར་འབད་རུང་ཧེ་མ་ཀ་རི་ཡར་སི་ཊཱཊ་འབད་བའི་སྒང་ལས་ར་རུང་at some point ཁོ་གིས་རུང་ཌའི་རེཀ་ཊར་འདི་ཚུ་ལུ་རྟ་མགྲིན་བུ་དང་འཁྱིད་པ་ཅིན་ང་འོང་ནི་ཟེར་བའི་གི་སྨོ་ལགས། ཨ་ནེམ་ཅིག་ཚུན་ཚོད་ཀྱི་རྒྱབ་སྐྱོར་འབད་གནང་ཡི་ལགས། དེ་སྒང་ལུ་ཨ་ནི་བཟུམ་སྦེ་ཆ་རོགས་འབད་མི་མེད་པ་ཅིན་སྨོ་མུ་བིས་འདི་ཚུ་ཐོབ་ནི་གི་ག་དེམ་ཅིག་ལཱ་ཁག་འདུག་སྨོ། ཏེ་དེ་སྒང་ལུ་རུང་ཨ་ནི་སྦེ་ཁོ་གིས་ཆ་རོགས་འབད་བྱིན་འབད་ནི་འདི་གིས་ཨ་ནི་ཀེ་མིསི་ཊི་རི་འདི་ཚུ་མཐོང་འབད་ནི་འདི་གིས they must have thought ངེ་གི་ཨིནམ་འདྲས་ཟེར། མ་པ་མི་འདི་ཚུ་ཁ་མཆུ་ལེགས་བཅུག་ཟེར་སླབ་ནི་ལགས། མ་པ་པཱཊ་ནར་ཤིཔ་ཟེར་སླབ་རུང་ད་འུ་གིས་རུང་ཧིང་བརྟན་ཏེ་འབད་བྱིན་ཨ་ནི་འབད་ནི་མི་འདི་ཚུ་གིས་ཡང་བཟུམ་མནོ་དོ་མས། ཨ་ནི་སྦེ་ཚོར་དོ་འོང་ནི་མས། པཱཊ་ནར་སྦེ་ཨིན་ན་ཟེར་མི་ཅིག་མནོ་མནོ་ནི་མས། ཏེ་ང་ཡང་འུ་ལུ་དྲི་དགོ་པས་ཟེར་མནོ་སྟེ་སྦེ་ད་རིས་ནཱ་གོ་སྐབས་བཟང་པོ་ཅིག་མས་ཟེར་མནོ་སྟེ། ཏེ་འུ་ཁྱོད་ར་སིང་གཱལ་ཨིན་ན་ད་ལྟོ། ཌེཊ་འབད་དོ་ག་ཡ། ག་ར་གིས་ཨ་ནི་དྲིཝ་མས་ལགས། སིང་གཱལ་ཨིན་ན་སིང་གཱལ་ཨིན་ན་ཟེར། ང་གིས་ཨ་ནི་སྦེ་མནོ་བསམ་བཏང་སྦེ་ད་འཇིག་རྟེན་གྱི་ཨ་ནི་ལམ་ནང་ལས་འགྱོ་ད་ཡི་ལགས། ཏེ་བུ་གཞི་གི་ཕམ་ཅིག་ཨིན་ལགས། ཏེ་ག་ར་མནོ་བསམ་བཏང་སྦེ་ལྟཝ་ད་ཆ་རོགས་ཅིག་དགོ་པས་ག་ཟེར་མནོཝ་མས་ལགས། ཨོ་ཀེ། I want to ask you this question ལགས། དགོ་པས་ག་ལགས་ཆ་རོགས་ཅིག། དགོ་ར་དགོ་པས་ག། དགོཔ་བཟུམ་སྦེ་ཚོརཝ་མས་ག། ཨམ་སྲུ་བུ་ཚ་ཁྱོད་བཟུམ་ཅིག་ལུ་ལྕོགས་གྲུབ་ཅན་གྱི་ཨམ་སྲུ་ཁྱོད་བཟུམ་ཅིག་ལུ་ག་ཅི་འབད་དགོ་རུང་འབད་ཚུགས་པའི་གི་ས་གོ་ནང་ལུ་ལྷོདཔ་ད་ལུ་ཆ་རོགས་ཅིག་དགོ་པས་ཟེར་ཚོརཝ་མས་ག་ཁྱོད་ཀྱིས་འབད་བ་ཅིན། མ་པ་ང་ར་ད་ནི་ལེགས་ཤོམ་འགྱོ་མ་བཏུབ་པར་ཁ་ཆེ་ཆེ་ཨམ་སྲུ་ཅིག་ཨིན། ཨིན་ནི་འདི་ཏེ་ད་ནི་འབད་འབདཝ་ད་ད་ང་ར་གི་ཉམས་མྱོང་དང་གཅིག་ཁར་འཁྲིལ་འབད་བ་ཅིན་སྨོ། མ་པ་ཆ་རོགས་དགོ་ར་དགོཔ་ཟེར་འདི་མིན་འདུག་སྨོ་ཤིག། ག་ཅི་སླབ་པ་ཅིན་ད་ཕོ་སྐྱེས་ཀྱིས་འབད་ཚུགས་མི་འདི་རང་གིས་འདྲན་འདྲ་འབད་དོ་སྨོ། རྩ་འགེངས་དོ། ཏེ་རང་གིས་རང་རྐང་པ་ལོང་སྦེ་སྡོད་ཚུགསཔ་ད་དགོཔ་ཟེར་འདི་མིན་འདུག་པ། འོ་དེ་འབདཝ་ད་ད་ཨརཝ་གིས་འབད་བ་ཅིན་ད་ཨརཝ་བཟུམ་ཅིག་འབད་བ་ཅིན་ད་ག་དེ་སྦེ་ཨིན་ན་ཟེར་མནོ་སྟེ་ལོག་སྟེ་རི་མེ་རེཇ་ལོག་སྟེ་གཉེན་རྐྱབ་ནི་མནོ་བསམ་ཡོད་ག་མེད་ག། ངེ་གི་བློ་གི་ལན་འདི་ཁྱོད་ར་རྐྱབ་སྟེ། Okay, thank you so much. ཨ་ནི་ང་གིས་ཨ་ནི་སྦེ་ཚོརཝ་མས། དེ་འབདཝ་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་མི་ཚེ་འདི་མིག་གིས་མི་མཐོང་མས་པ། མི་དགོ་ཟེར་མནོ་མི་འདི་ཐོབ་ནི་དགོ་ཟེར་མི་འདི་མི་ཐོབ་པས་སྨོ། མི་ཚེ་གི་ག་ཅི་སྨོ་འགྲོ་ལུགས་ར་ཨ་ནི་མས་པ། ཏེ་ང་འདི་ཏེ་རྩ་དང་པོ་ལས་མི་དགོ་མས་ཟེར་ཅིག་དེ་ལྷོདཔ་མས་པ། རང་གི་མགུ་གི་རྩ་ལུ་ང་ཨ་ནི་བཟུམ་ཅིག་དགོ་ནི་མས། ང་གི་མི་ཚེ་འདི་ནང་ལུ་ང་ཨ་ནི་དགོ་ནི་ཟེར་ཅིག་དེ་མི་འོང་མས་པ། ཏེ་སྨོ་ག་ཅི་འབད་རུང་ར་ད་བློ་ངན་ཅིག་འབད་རུང་ཝའི་ང་ཨ་ནི་བཟུམ་ཅིག་རྩི་དགོ་ནི་ཟེརཝ་ད་ལུ་ང་བཅས་ལུ་ཨ་ནི་གསུང་འདི་མི་འོང་མས་པ། ཏེ་ག་དེམ་ཅིག་དགོ་དེ་རུང་ཏེ་ཨ་ནི་མས་པ། ཏེ་མི་ཚེ་གི་འགྲོ་ལུགས་ཨིན་མས། ད་ག་དེམ་ཅིག་སྦེ་མཐོང་པ་ཅིན་ངེའི་མགུ་གི་རྩ་ལུ་ཏེ་ད་སྒོ་ཕྱེ་སྟེ་ལེན་དགོཔ་འོང་སྟེ་མེན་ན་སྨོ་ཤིག། དེ་འབདཝ་ད་མི་ཆ་ཏིག་ཏིག་འཚོལ་བར་འགྱོ་དགོཔ་གི་ལཱ་ཅིག་འདི་མིན་འདུག་ཟེར། ཡ་ཨ་ནི་མེད་པ་ཅིན་མི་ཆ་ནི་མེན་མས་ཟེར། ད་གཟུགས་ཀྱི་ཡན་ལག་ཅིག་མ་ཚངམ་བཟུམ་གྱི་ཏེ་སྟབས་མ་བདེ་ཁག་ཁ་འདི་མིན་འདུག་ཟེར་ཚོརཝ་མས་སྨོ། ཨིན་པས། འོ་ཨིན་ནི་འདི་ཏེ་ད་ཨརཝ་གིས་འབད་བ་ཅིན་ཨརཝ་གི་སེམས་བཀུག་ཚུགས་མི་ཕོ་སྐྱེས་འདི་ག་བཟུམ་ཅིག་དགོཔ་སྨོ་ཟེར། སེམས་བཀུག་ཡང་མི་དགོ་མི་ད་འདི་སྨོ། མེན། ད་ཁྱོད་ཀྱི་སེམས་ཁར་བབ་ཏོག་ཏོ་ཏེ་འོ་ཡོད་མེན་ན། ཨ་ནི་འདི་ངེ་གི་རའིཊ་པཱཊ་ནར་བཏུབ་པས་མས་ད་མེན་ཟེར་མི་ཅིག། དེ་རུང་ཏན་ཏན་འབད་ད་ཟེར་ག་གིས་མི་དགའ་སྟེ་སྨོ། ཕོ་སྐྱེས་འདི་ག་ནི་སེམས་མི་ཤོར་ནི་ང་བཅས་ཀྱིས་སེམས་ཤོར་ཏེ་སྦེ། ད་ཨ་ནི་འབདཝ་ད་ཡོད་མེན་ན། འོ་ད་ཁྱོད་ར་ལུ་སེམས་བཀུག་ཚུགས་མི་ཕོ་སྐྱེས་ཅིག་ག་ཅི་སྨོ། ཁྱོད་ར་གི་སེམས་ཆགས་ཚུགས་མི་ཅིག་ག་བཟུམ་ཁྱོད་ཀྱི་ཅོ་ཡིས་ཏེ་འབད་བ་ཅིན་ག་བཟུམ་ཅིག་སྨོ། ཡ་ལགས་མ་ཨ་ནི་དྲི་བ་འདི་འབད་ནི་ཟེར་ག་དྲག་ཅིག་མེན་མས། ཨོ་ཀེ། ཨ་ནི་འདི་མནོ་བསམ་ཡང་མ་བཏང་པས། ད་ག་བཟུམ་ཅིག་འོང་ག་ཟེར་ག་བཟུམ་ཅིག་འོང་ག་མི་ཤེས་མི་ཤེས་པས་སྨོ་ལགས། ད་གཙོ་བོ་ར་ག་ཅི་འབད་རུང་མི་གི་གཞི་འདི་མས་པ། མི་གི་གཞི་འདི་ར་ལེགས་ཤོམ་ཡོད་པ་ཅིན་ དེ་ལས་ད་ཕོ་རྒས་འབད་རུང་ཨམ་སྲུ་འབད་རུང་ཁོ་ར་ད་མོ་ར་གི་གཞི་འདི་ར་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་སྨོ་ནང་ན་གི་སོན་འདི་ར་ལེགས་ཤོམ་ཡོད་པ་ཅིན་དེ་ལུ་དགོ་ནི་དགོ་ས་ཟེར་མི་དགོ་པས་ཟེར་ང་གིས་ཨ་ནི་སྦེ་ཚོརཝ་མས། དེ་ལུ་གནམ་མེད་ས་མེད་མ་འདྲཝ་སྦེ་ད་ང་བཅས་ཀྱིས་ལྟཝ་གི་སྒང་ལས་ར་གནམ་མེད་ས་མེད་ལྷ་ཡི་སྲས་བཟུམ་སྦེ་མི་དགོ་པས་ཟེར་ང་གིས་ཨ་ནི་སྦེ་ཚོརཝ་མས། ད་ལོ་ཨ་ནེམ་ཅིག་ཁར་ལྷོདཔ་ད་ལུ་ད་གཙོ་བོ་ར་གཞི་འདི་སོན་འདི་ར་ལེགས་ཤོམ་ཡོད་པ་ཅིན་ཏེ་ཆུ་བླུག་ཅིག་བླུག་ཅིག་བཞག་པ་ཅིན་དེ་ནང་ལས་འབྲས་བུ་མ་འདྲཝ་མ་འདྲཝ་ཚོར་ནི་གི་ཏེ་གོ་སྐབས་འདུག་པ། ཏེ་ད་གཞི་ལེགས་ཤོམ་ཅིག་ཡོད་པ་ཅིན་བཏུབ་ནི་འདྲས་ཟེར་ཨ་ནེམ་ཅིག་ཚོརཝ་མས། ད་སླབ་མི་ཤེས་པས་ཏེ་མ་པ་སྨོ་ཤིག། མ་པ་འུ་གི་སེམས་ཁུར་མི་ཅིག་ད་ལྟོ་ཚུན་ཚོད་ཏེ་མ་ཐོན་པས་སྨོ་ཤིག། ཨའི་གིས་སྐད་ར་མ་བཀྱོན་ནི་མས་ཨ་ལྟ་བ་ཅིན། ད་སླབ་མི་ཤེས་པས་ཏེ་སྨོ། འུ་གིས་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ཏེ་ག་ར་རང་རང་སོ་གི་སྤྱོད་སྒོ་ཅིག་ཅིག་གི་ཏེ་བསོད་ནམས་དང་འཁྲིལ་ཏེ་ཡར་འོང་མས་སྨོ། ལུང་བསྟན་དང་འཁྲིལ་ཏེ་འགྱོཝ་མས། རང་ལུ་ཟ་གོས་སྤྱོད་དགོ་པས། ལུང་བསྟན་སྤྱོད་དགོ་པས། ག་ར་ཕུན་སུམ་ཚོགསཔ་ད་ཙམ་ཅིག་ཏེ་ཨ་ནི་བཟུམ་སྦེ་ཚོར་འོང་མས་པ་ཏེ་སྨོ། ཨིན་པས། ད་མ་འདྲཝ་ཅིག་ཏེ་ག་ཡང་མིན་འདུག་མས། ད་ཏེ་རང་ཡང་ད་རྐྱེན་ལས་སྨོ་གནམ་མེད་ས་མེད་སྨོ་ཨ་ནི་སྦེ་པར་ཕེཀཊ་ག་ཡང་མིན་འདུག་པ། ཏེ་རྐྱེན་ལེ་ཤ་ར་འདུག། ད་ཨ་ནི་ཅོག་ཁུ་རྐྱབ་ནི་གི་ཨ་ནི་ཝི་ལིང་ནེསི་ཅིག་ཡོད་པ་ཅིན་as a partner སྨོ། ཨ་ནི་བཟུམ་ཡོད་ཨ་ང་གིས་མོ་ཉོ་ཉོ་ཨིན་ཉོ་ཉོ་བཟུམ་སྦེ་འདུག་མས། ཏེ་ཕར་འགྱོ་ནི་མེད་ལོ། ཨ་ནི་འཁྲབ་རྩེདཔ་དང་སྐད་གྲགས་འདི་གཅིག་ཁར་ཁ་སླབ་ནི་མེད་ལོ། ཁྱོད་ད་ལྟོ་ཚུན་ཚོད་ག་ཏེ་སྡོད་ཡི་ལོ་ཟེར་ཨ་ནི་བཟུམ་སྦེ་མི་འབད་བ་ཅིན་ཏེ་མི་དགོ་པས་མས། ཏེ་སྨོ། ཀོན་ཊོ་ལིང་པཱརཊ་ནར་ཏེ་ཨ་ནི་ཚུ་ག་ར་གཞི་མས་པ། ཏེ་ད་གཞི་བཟང་པོ་ཅིག་ཡོད་པ་ཅིན་ཟེར་ཨ་ནི་སྦེ་ཚོརཝ་མས། མ་གཞི་ད་ག་ཏེ་ལས་ཕར་ཡོད་ག། འུ་གིས་མནོ་མི་འདི་མགྱོགས་པ་ར་ཐོབ་འོང་ཡ། མི་དགོ་པས། ང་འདི་མ་པ་འདི་མི་དགོ་པས། མེན་ཁོང་འདི་ཤ་ར་མ་ཐོབ་པར་ཐལ་འོང་པ་ཏེ་འོ་ནམ་ཅིག་ཟེར་རང་གི་རྣམ་ཀུན་འདི་ར་ཨ་ནི་སྒོ་གི་རྩ་བ་མེད་ག་ལས་སྨོ། ད་ཨམ་འུ་ཁྱོད་ར་ཡང་ད་ང་བཟུམ་སྦེ་ར་སྨོ་ད་སིང་གལ་པེ་རེནཊ་ཅིག་ཨ་ནི་སྦེ་ད་དཀའ་ངལ་དང་གདོང་ལེན་འདི་ཚུ་ག་དེ་སྦེ་ར་འདུག། ཨེཀཊ་འབད་དགོ་པས། ནཱ་ལས་ཏེ་ཚོང་ཅིག་རྐྱབ་དགོ་པས། ནཱ་ལས་ཊེ་རེ་ཝལ་འབད་དགོ་པས་སྨོ། ལཱ་ལེ་ཤ་ཐོན་མས་པ། ཏེ་ཨ་ནི་སྦེ་ད་ཏེ་དཀའ་ངལ་དང་གདོང་ལེན་ཅིག་ཨེགསི་པི་རི་ཡེནསི་ཅིག་ནཱ་གིས་ཤེར་འབད་གནང་པ་ཅིན། Bad and good experience. ཨ་ནི་མེན་པ་འུ་གི་ལའིཕ་འདི་སྟབས་མ་བདེཝ་ག་ནི་ཡང་མེད། ག་ར་དགའ་ཏོག་ཏོ་སྦེ་ཤིང་ཨ་ནི་ཤིང་དཔག་བསམ་ལྗོན་ཤིང་གི་འོག་ལུ་སྡོད་པས་ཟེར་ཨ་ནི་བཟུམ་གྱི་ལའིཕ་ཡོད་པ་ཅིན་ཨ་ནི་སྦེ་མེན་པ། ད་ཨ་ནི་གནམ་མེད་ས་མེད་ཨོམ་ཉལ་སི་སི་འོང་ནི་མས་སྨོ། ང་བཅས་ཀྱི་བཟུམ་ལའིཕ་ག་ཡོད་པ་ཏེ་མར་ཡར་མར་ཡར་སྦེ་སྨོ། ཁྲ་ཁྲིམ་མར་ལུ་མི་ནང་ར་འཛུལ་དོ་བཟུམ་མའི་གི་ང་བཅས་ལུ་ཚོར་བ་འོང་མས་སྨོ། ཁྲ་ཁྲི་ཡར་ལྷ་གི་ཞིང་ཁམས་ནང་ལྷོད་ལྷོདཔ་བཟུམ་གྱི་ཚོར་བ་འོང་མས། དེ་འབདཝ་ད་ང་གིས་འདི་ཨ་ནི་སྦེ་མཇལཝ་ད་སྨོ་ཁྱོད་སི་ཊོ་རི་འདི་ཚུ་ད་ཁྱོད་པོསཊ་འདི་ཚུ་ད་དགའ་ཏོག་ཏོ་མཐོངམ་མས། ཁྱོད་འདི་གནམ་མེད་ས་མེད་ཨིན་ཇོའི་འབད་དོ་བཟུམ་སྦེ་ལའིཕ་འདི་ལཱ་ར་ཨིན་རུང་ཨིན་ཇོའི་འབད་དོ་བཟུམ་སྦེ་ནཱ་ལས་རང་གི་ཨ་ལུ་དང་གཅིག་ཁར་པེ་རེནཊསི་དང་གཅིག་ཁར་ཊའི་མིང་འདི་ཚུ་གནམ་མེད་ས་མེད་ག་ར་མེ་ནེཇ་འདི་ཚུ་སྦེ་འབད་དོ་བཟུམ་མཐོངམ་མས། ཨ་ནི་འབད་ནི་གིས་དྲི་མི་འདི་ཨ་ནི་ད་ལྟོ། མེན་འུ་གི་ལཱ་ཁག་འདི་ག་ར་ལཱ་ཁག་ཡོད། ད་ཅི་ང་གིས་སླབ་དོ་བཟུམ་སྦེ་ཨིན་ཟེར་སྨོ། རོགས་ཀྱིས་ད་དེ་ལས་དེ་ནང་ལས་སོ་ཤལ་མི་ཌི་ཡ་ནང་ who will put something that you're going through? ཆུ་ཚོད་གསུམ་ཚུན་ཚོད་གཉིད་ལོག་མ་བཏུབ་པར་སྡོད་མི་འདི་ཚུ་ཡང་ན་ཁྱིམ་ནང་ལུ་སྟབས་མ་བདེཝ་ཐོན་མི་འདི་ཚུ་ང་བཅས་མི་ཚུགས་པ་ཏེ་སྨོ། དེ་འདི་སོ་ཤལ་མི་ཌི་ཡ་གི་འགྲོ་ལུགས་ར་ཨ་ནི་ཨིན་མས་པ་ཏེ་སྨོ་ཤིག། Nobody will put when they are going through bad times. We put only the good ones because you want to inspire each other མས་པ་ཏེ། Not to make someone jealous or ཨ་ནི་མས་པ། ཨ་ནི་མས་པ། ང་བཅས་ཀྱིས་འདི་ད་སོ་ཤལ་མི་ཌི་ཡ་འདི་ད་འདི་ལེགས་ཤོམ་ཙང་ཙ་ར་ཚུད་དོ་ག་ར་བཟུམ་སྦེ་ར། ཏེ་ད་སྟབས་མ་བདེཝ་འདི་ཡོད་རང་གི་མི་ཚེ་ཨིན་པས་སྨོ། དེ་ལས་ད་ཅི་སླབ་དོ་བཟུམ་སྦེ་ཨ་ནི་སྦེ་ར་སྡོད་པ་ཅིན་གནམ་མེད་ས་མེད་བོ་རིང་འོང་ནི་མས། ཡར་དང་མར་ལེ་ཤ་ཡོད། ཏེ་ཡར་དང་མར་ལེ་ཤ་ཡོདཔ་ད་ལུ་བར་ན་ལས་མེ་ཌི་ཊེ་ཤཱན་ཆོས་ཕྱག་འདི་ཚུ་བཙུགས། བླམ་བཟང་པོ་འདི་ཚུ་ལས་ཏེ་ཆོས་ཨ་ཙི་རེ་འདི་ཚུ་ཐོབ་ད་ཉན་སྦེ་འབདཝ་ད་ལུ་ཏེ་ཨ་ནི་སྦེ་འགྱོཝ་ད་ཚོར་བ་འདི་ཨ་ནི་སྦེ་བྱིན་བཞག་ནི་གི་དོན་ལུ་ཏེ་ཨ་ནི་པྲེཀ་ཊིསི་འབད་དོ། ཨ་ཙི་ཙི་ལཱ་ཁག་འདི་འདུག། ཏེ་འུ་གིས་ཨ་ལུ་ཅང་ཨ་ལུ་བལྟ་དགོ་པས་སྨོ། ཨ་ལུ་ཕོ་སྐྱེས་བུ་ཚུ་ཨིན་མས། ད་ལོ་དགུ་འགྱོ་དོ། དེ་ལས་ཁོ་སྦོམ་འགྱོཝ་ད་ག་བཟུམ་སྦེ་འགྱོ་འོང་ག་སྨོ། དེ་ལས་ཁོ་སེམས་མནོ་བསམ་ག་དེ་སྦེ་བཏང་ཤེསཔ་འགྱོ་འོང་ག་ཟེར། བྱམས་པ་སྙིང་རྗེ་འདི་ཚུ་ག་དེ་སྦེ་འོང་ག་ཟེར། དཔེ་ཆ་ག་དེ་སྦེ་བཏང་དགོ་ཟེར། ཆ་རོགས་ག་ཨིན་ན་ཟེར་ག་ར་ཚ་གྱང་ལང་དགོ་པས། དེ་འབདཝ་ད་ང་ར་གི་ཁྱིམ་ནང་ལུ་ང་ར་གི་ཨའི་དང་དེ་ལས་ང་ར་གི་ཨང་རྒས་ང་ར་གི་ནུམོ་ནུ་གཅུང་འདི་ཚུ་སྒྲིང་སྒྲི་སྦེ་ཡོད། ཏེ་ང་ག་ཏེ་གུ་ཏེ་ཡར་སོངམ་ད་ཏེ་ཁོང་གིས་བདག་འཛིན་འབད། ཏེ་ལཱ་འདི་ཏེ་ང་ར་མ་པ་ལས་ར་ག་ཡི་ད་ཕྱི་རུ་ནུབ་ཕྱེད་ཆུ་ཚོད་གསུམ་ལུ་ལོང་སྟེ་གིས་ཏེ་ཆོས་རྒྱ་ཆེ་ཆེ་སྦེ་བཟོ་སྟེ་གིས་ཤིང་ཁར་འཛེགས་ཏེ་གིས་ཞབས་ཁྲ་རྐྱབ་དགོ་ཟེར་རུང་སྟབས་མ་བདེཝ་མེད། ཆུ་ནང་མཆོང་སྟེ་གིས་ཉ་བཟུམ་སྦེ་འབད་དགོ་ཟེར་རུང་སྟབས་མ་བདེཝ་མེད་སྨོ། ག་ཅི་སྨོ་ཟེར་ན་ I am very much passionate about what I do. ཏེ་ཨ་ནི་འབདཝ་ད་ཏེ་ལཱ་ཁག་འདི་འདུག། ཏེ་ཆུ་ཚོད་གསུམ་ལུ་ལོང་དགོ་ཟེར་ཏེ་ཉམས་འདི་ཚེ་ཏེ་སྨོ། ཨིན་ཏེ། མིག་ཏོ་བཅང་སྡོད་མས་སྨོ། ཨའི་བེག་བཅང་མས། ལོ་ཨ་ནེམ་ཅིག་ནང་ལྷོདཔ་ད་ལུ་ཅ་ཅ་ལོང་སྡོད་མས། ཆུ་བཤལ་རྐྱབ་དགོ་པས། རྒྱ་ཆེ་ཆེ་བཟོ། རོགས་ཀྱིས་གསུམ་ནང་ཤོག་ཟེར་བ་ཅིན་གཅིག་དང་ཕྱེད་ཀ་ལས་ལོང་སྟེ་བཞེས་སྒོ་ཟ་ཆུ་ཚོད་བསྡམ་སྒུག་སྡོད་དགོ་པས་སྨོ། ཏེ་ཨ་ནི་བཟུམ་ལཱ་ཁག་འདི་འདུག། ཨིན་རུང་ཏེ་རང་གིས་དགའ་མི་གི་ལཱ་ཅིག་འབད་འབདཝ་ད་ལུ་ཏེ་ད་ཅི་སླབ་དོ་བཟུམ་སྦེ་ཨ་ནི་མ་པ་ལས་ར་འདུག། དཀའཝ་འདི་ཨ་ཙི་རེ་དཀའཝ་འདི་ཏེ་མ་པ་ལས་ར་ཅིག་མེད། ཏེ་ག་ཧེན་ཌལ་ལེགས་ཤོམ་འབད་ཚུགས་པས། ཏེ་ཨའུ་ད་གཉེན་ལ་ལུ་ཅིག་ཧེ་མ་དགའ་ཏོག་ཏོ་སྦེ་སྡོད་ནཱ་ལས་ཏེ་ད་ལྟོ་ཡང་ཅིན་ཁ་འབྱལ་ནི་གི་མནོ་བསམ་བཏང་སྦེ་ཨ་ནི་སྡོད་དོ་མས། ཨམ་སྲུ་ལ་ལུ་ཅིག་ཨ་ནི་ཚུ་ལུ་ཨའུ་གིས་ཨེཌ་ཝའིསི་བཟུམ་ཅིག་སྦེ་ནཱ་གི་ཐུ་རུ་ཨེགསི་པི་རི་ཡེནསི་ཆུང་ཀུ་ཅིག་གསུང་ཚུགས་པ་ཅིན། ད་ཨ་ནི་མེན་པར་དུས་ཚོད་ཀྱི་ཁྱད་པར་ཅིག་མས། ཨའུ་གི་དུས་ཚོད་ང་གིས་ག་ཅི་ཚོར་ཡི་ཟེར་བ་ཅིན་ཁ་བྲལ་ནི་ལོ། དེ་ལས་གཅིག་དང་གཅིག་ཁར་ཕྱད་ནི་ལོ། ཆ་རོགས་དང་གཅིག་ཁར་འཛོམས་ནི་ལོ། ད་ལྟོ་འཛོམས་མི་དུས་ཚོད་ག་ར་ཚེ་སྔོན་མ་གི་འབྲས་བུ་ཨིན་མས་པ། ཨ་ནི་འདི་ང་གིས་ཨིན་མས་ཟེར་ཧ་གོ་ཡི། དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ལོ་ཨ་ནེམ་ཅིག་ནང་ལྷོདཔ་ད་ལུ་ད་ག་ཅི་ར་འབད་རུང་ཡང་ད་སྟབས་མ་བདེཝ་ཐོན་ཏེ་འབདཝ་ཡོདཔ་འདྲཝ་ཅིག་འབད་བ་ཅིན་ད་རོགས་ཀྱིས་རང་ལུ་འབོ་བཀལ་སྨོ། ད་ཨ་ནི་བཟུམ་སྦེ་སྡོད་པ་ཅིན་ཏེ་ ཕརསཊ་ཐིང་འདི་ཨ་ནི་འདི་རེ་ཛིསཊ་འབད་ནི་མེན་པས་ཟེར་མནོཝ་མས། རོགས་ཀྱིས་ག་དེམ་ཅིག་སྦེ་རང་ལུ་འབོ་བཀལ་དོ་འདྲཝ་ཅིག་འབད་བ་ཅིན་ད་རང་གི་ཁྱིམ་གྱི་སྒོ་ཁར་ཡོད་མི་གི་རོ་ཁྱི་ལུ་ཡང་འབོ་བཀལ་བ་ཕངས་པས་སྨོ། མནོ་མི་སེམས་ཅན་ལུ་ཡང་འབོ་བཀལ་བ་ཕངས་མས། རང་འདི་མི་ཨིན་མས་སྨོ། ག་ཨིན་ན་ཅིག་གི་གཅེས་གཅེས་ཨིན་མས། རང་གི་ཨ་པ་གི་གཅེས་གཅེས་མས། མ་གི་གཅེས་གཅེས་མས་སྨོ། ད་ཨ་ནི་འདི་རོགས་ཀྱིས་གནམ་མེད་ས་མེད་གདུང་འཚོབ་འབད་བ་ཅིན་ཨ་ནི་བཟུམ་གྱི་ས་གོ་ནང་ར་ལྷོད་སོངམ་འདྲཝ་ཅིག་འབད་བ་ཅིན་འདི་ཏེ་ད་འདི་ཆ་རོགས་འཚོལ་ནི་གི་ས་གོ་ལེ་ཤ་ར་འདུག་ཟེར། ཏེ་འདི་ནང་ལུ་རྐུབ་སྟེགས་ཀྱི་ནངས་པ་ཁོ་གིས་ལེགས་ཤོམ་འབད་འོང་ཟེར། ནངས་པ་ང་ལུ་ཀེག་ཅིག་ཉོ་འབག་སྦེ་ཁོ་གིས་སོ་རི་ཟེར་སླབ་འོང་། དེ་ལས་ང་ག་ར་ཀྲིག་ཀྲི་ཡར་འོང་ཟེར། ང་ཨ་ལུ་བཞི་ཡོད། ཨ་ལུ་བལྟ་དགོ་ཟེར་དེ་སྦེ་ཐུགས་བསམ་མ་བཞེས་ཟེར་ང་གིས་ཨ་ནི་སྦེ་མནོཝ་མས། ཏེ་འདི་ནང་ལུ་གཉེན་འདི་ནང་ལུ་མ་དགའ་བ་ཡོད། ག་དེམ་ཅིག་སྦེ་རོགས་ཀྱིས་ཏེ་སྟབས་བདེ་ཏོག་ཏོ་སྦེ་དགའ་ཏོག་ཏོ་སྦེ་བཞག་ནི་ར་མེདཔ་འདྲཝ་ཅིག་འབད་བ་ཅིན་ད་ནི་བིག་ཊིམ་སྦེ་མ་སྡོད་པར་སྦེ་ལོང་པ་ཅིན་མནོ་ང་བཅས་མནོཝ་མས་པ། ཧེ་མ་ང་ཡང་ཨ་ནི་མི་གིས་ག་ཅི་སླབ་འོང་ག་སྨོ། མི་གིས་ག་ཅི་སླབ་འོང་ག་ཟེར། ཨ་ནི་འདི་ཚ་གྱང་ལང་ནི་མེན་མས་ཟེར་མནོཝ་མས་ལགས། མི་གིས་སླབ་མི་གི་ཁ་ཉན་དགོ་པ་ཅིན་ཨ་ནི་སྲུང་ཅིག་འདུག་པ་ལགས། ཧེ་མ་ང་བཅས་སི་ཀུལ་ནང་སྡོདཔ་ད་སློབ་དཔོན་གྱིས་སྒོམ་ཅིག་བཏང་བཏངམ་ཨིན་ད། སློབ་དཔོན་སྒོམ་འདི་ག་ཨིན་ན་ཡང་མ་ཤེས། མ་པ་གནམ་མེད་ས་མེད་རོགས་ཤེས་རབ་ཅན་གྱི་སློབ་དཔོན་སྒོམ་ཅིག་ར་ཨིན་ལགས། ཨ་པ་ཅིག་དང་བུ་ཅིག་ཚོང་ནང་འགྱོ་དོ་མས་པ། དང་ཕུ་འབདཝ་ད། ཏེ་ནམ་ཅིག་གི་ཚེ་ཏེ་ཕམ་རྒས་ཤོས་སྦེ་འབདཝ་ད་བུ་འདི་གཞོནམ་སྦེ་གནམ་མེད་ས་མེད་ཁྱི་ཀོ་ཨིན་ནི། ཨ་པ་འདི་ལྟ་གུ་བཀལ་འབག་སྦེ་འགྱོ་འགྱོཝ་མས། ཏེ་མི་གིས་སླབ་མས་ལོ། ཡ་བླ་མ་ཨཔ་འདི་ཟེར། བུ་ཨ་ནི་སྦེ་བཞག་རང་གི་གཅེས་གཅེས་བུ་འདི་ད་ཁྱིམ་བཅུག་ཞིན་ན་ཁོ་ར་ལྟ་གུ་བཞོན་མས་ཟེར་སླབ་མས་ལོ། ཁོ་ནི་གིས་ཉན་ནུག། ད་ནེགསི་ཊའིམ་འགྱོཝ་ད་ལུ་དེ་སྦེ་མི་བཏུབ་པས་ཟེར། བུ་འདི་གཞོན་ལགས་སླབ་མས་ཨ་པ་གིས། བུ་འདི་གཞོན་སྦེ་འགྱོཝ་ད་སླབ་མས་ལོ། ཡ་བླ་མ་ཕམ་རྒན་རྒས་རྐང་སྟོང་སྦེ་བཏང་ཞིནམ་ད་བུ་འདི་ཡང་ལྟ་གུ་མཛདཔ་མས་སླབ་མས་ལོ། ཏེ་དེ་སྦེ་མ་པ་ལས་མི་བཏུབ་པས་ཟེར་ནུག། ཁོ་ར་ནི་ཆ་ར་རྐང་སྟོང་སྦེ་འགྱོ་སྦེ་རྟ་འདི་འཁྱིད་འགྱོ་འགྱོཝ་མས། རྩ་འགེངས་ཨིན་མས་ཟེར་སླབ་མས་ལོ། རྟ་ཨ་ནེམ་ཅིག་སྨོ། རྟ་ཟེར་མི་འདི་ཁུར་ཆ་འབག་ནི་ཨིན་ཟེར། མི་འབག་ནི་ཨིན་ཟེར། འདི་མ་འབག་པར་ཁོ་ར་ནི་རྐང་སྟོང་སྦེ་འགྱོཝ་མས། མི་ཆོས་ཟེར་ནུག་སླབ་མས་ལོ། ཡུདཔ་ཅིག་ཁ་ལས་ཁོ་ནི་མགུ་སྦོམ་དེ་ལོ་རྟ་དང་འདྲ་འདྲ། ཏེ་ཨ་ནི་སྦེ་མི་གིས་ག་ཅི་སླབ་མི་ཁ་ཉན་དགོ་པ་ཅིན་ཉན་མི་ཚར་བས། ག་དེ་སྦེ་སླབ་འོང་ཟེར་མེད་པར་མི་གིས་མགུ་མཇུག་སྦེ་འགྱོ་བ་ཅིན་མགུ་མཇུག་སྦེ་འགྱོ་དེས་ཟེར། ཡར་ལོང་འགྱོ་བ་ཅིན་ཡར་ལོང་འགྱོ་དེས་ཟེར། ད་དེ་གི་ཁ་གནམ་མེད་ས་མེད་དེ་གིས་སྦེ་གནམ་མེད་ས་མེད་བོ་དར་མ་འབད་བར་སྦེ་རང་ལུ་དགའ་བ་ཅིག་ཡོད་པ་ཅིན་འབད་ནི་འདི་དང་རང་ལུ་སྐྱོ་བ་ཨིན་པ་ཅིན་འདི་བཞག་ནི་འདི་ཁག་ཆེ་ཟེར་ང་གིས་ཨ་ནི་ཚོརཝ་མས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། འུ་གི་བསླབ་བྱ་བཟང་པོ་ནང་ལས་འུ་གི་ཨེགསི་པི་རི་ཡེནསི་ཚུ་ཤེར་འབད་གནངམ་འདི་ལུ་ཨིན། དེ་འབད་ཕྱིར་ད་ལྟོ་དུས་ཐུང་ཀུ་ཅིག་གི་དོན་ལས་བར་མཚམས་ཅིག་ལེན་གེ། Hotel Ogin, one of the finest three-star hotels in Thimphu, located at the edge of the busy town, Olakha. Driven by a sense of kinship and traditional Bhutanese values, Hotel Ogin offers an authentic Bhutanese feel and experience. Recently established in 2019, we set ourselves apart by providing one of the best hospitality services that you rightfully deserve. We have an elevator that links all levels, as well as laundry and baggage storage. Our fully digitized rooms, complete with a balcony each, are guaranteed to meet all your individual requirements at the press of a button. All of the rooms have soundproof windows and internal heating and cooling system to ensure a good night's sleep. You may select between our deluxe and executive premium deluxe rooms. Hotel Ogin is also an excellent choice for official conferences, meetings, and other official events and ceremonies. We provide Chinese, continental, Indian, and Bhutanese cuisines. All dishes are prepared by our chef, a multi-cuisine specialist who is highly skilled and experienced. You will be treated to some of the best foods in the country, where excellence meets taste and quality. We want to make sure that our guests are well entertained throughout your stay with us. We organize dinner, birthday parties, Bhutanese cultural shows, live music with the finest local bands, and much more. Come for the music, stay for the memories. Hotel Ogin. ལགས་སོ་ལགས། དུས་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་གཟིགས་པ་བདེ་ལེགས་ཟེར་ཞུ་གེ། ཧིང་ལས་ར་ཝིད་ཡུ་སི་གི་སྤྲོ་བ་གི་ལས་རིམ་འདི་ནཱ་བུ་གིས་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ཨོ་རྒྱན་ཆོས་སྒྲོན་ཡུ་སི་ཟེར་ཡུ་ཊུབ་ནང་ལུ་གཟིགས་ཚུགས། Share, like and subscribe འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ད་ལྟོ་ང་དང་གཅིག་ཁར་ནཱ་ག་བཞུགས་ཏེ་ཡོད་ཟེར་བ་ཅིན་ཏེ་ཨའུ་བཀྲ་ཤིས་འབད་དེ་ཡོད་ཟེར་ཞུ་ནི་ལགས། ཏེ་ལགས་སོ། ད་ཅི་ཨའུ་གི་ཌོ་མེསི་ཊིག་ཝའི་ལེནསི་གི་སྐོར་ལས་ཐུང་ཀུ་ཅིག་ཐོན་དོ་བ་སྨོ། ང་བཅས་ཨམ་སྲུ་འདི་ཚུ་ཏེ་ཁྱིམ་ནང་སྟབས་མ་བདེཝ་རེ་ཐོན་ཨ་ནི་སྦེ་འབད་བ་ཅིན་ཁོ་ཅན་འགྱོ་འོང་ཟེར་མནོ་བསམ་བཏང་སྟེ་ལོག་ཅི་ལོག་ཅི་ཅན་སི་བྱིན་ཏེ་མེན་པར་རང་གིས་ཨེག་ཤཱན་ཊེཀ་འབད་དགོ་ཟེར། ཏེ་ཨ་ནི་གི་སྐོར་ལས་སྨོ། ད་ནོར་མཱལ་ཨམ་སྲུ་ཅིག་དང་ད་ང་བཅས་ཨེག་ཊར་སི་པེ་ཤལ་ལི་ཨེག་ཊེརེསི་འདི་ཚུ་ཕོར་ཨེག་ཛེམ་པཱལ་ཨའུ་ད་རིས་ཕྱི་རུ་རྨགཔ་དང་གཅིག་གནམ་མེད་ས་མེད་པོརོབ་ལེམ་ཐོན་ནུག། ཏེ་ཁོ་གིས་ཕྱི་ཐག་ཐག་དྲང་ད་ནུག་སྨོ། ནེགསི་ཌེ་ཨའུ་ཤུཊ་ནང་འགྱོ་དགོ་པས་འབད་ད་ཨ་ནི་སྐྱོན་སུབ་རྐྱབ་ནི་འདི་ད་ནོར་མཱལ་ཨམ་སྲུ་ཅིག་ལུ་ཡང་ཨ་ནི་སེམ་ཧེ་པེན་འབདཝ་སྦེ་ཏེ་ཨེག་ཊེརེསི་ཅིག་ལུ་འབདཝ་སྦེ་འབད་བ་ཅིན་ཨ་ནི་གི་ཌིཕ་རེནསི་ཅིག་ཡོད། ད་ཨ་ནི་སྐྱོན་སུབ་རྐྱབ་ནི་ནང་ནོར་མཱལ་ ཨམ་སྲུ་ཅིག་དང་ང་བཅས་ཨེཀ་ཊེསི་ཚུ་གི་བར་ན་ཁྱད་པར་ཅིག། ཨོ་ཀེ། དང་པམ་འདི་བོ་ཌི་ཟིན་ར་མི་འོང་ཟེར་ང་གིས་ད་མནོཝ་མས། No, no to ག་ཅི་ལོ། Domestic violence. There is no way you can say yes to that. And རྐུབ་སྦེ་རྡུང་ནི་འདི་དང་པམ་འདི་ཨ་ནི་འདི་རྩ་དང་སྤུ་ལས་ར་མི་བཏུབ་ཟེར་མནོཝ་མས་ལགས། ད་ག་དེམ་ཅིག་སྦེ་སྐྱེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཁྱོད་སླབ་དོ་བཟུམ་སྦེ་མེན་སྨོ། ད་ཐབས་ར་མིན་འདུག། ཁྱིམ་ནང་རྐུབ་སྡོད་ད་པ་ཅིན་བཏུབ་པས། ག་གིས་མི་ཤེས་པས། བཊ་ད་ང་བཅས་འཁྲབ་རྩེད་འབད་དེ་ནངས་པ་ཤུ་ཊིང་ད་རུང་ཀེ་ཊར་དང་གཅིག་ཁར་མིའུ་ཛིཀ་བི་ཌིའོ་ཤུཊ་ཅིག་ཡོད་པའི་འགྱོ་དགོ་པ་ཅིན་ལཱ་ཁག་འདི་འདུག་ཏེ་སྨོ། ལཱ་ཁག་འདི་འདུག། ཡིབ་དགོ་པས། ཏེ་རོགས་ཀྱི་གདོང་ཁར་ད་ནཱ་འབོ་ནཱ་གདོང་གུ་ལས་ཕར་བསྐྱལ་ད་པ་ཅིན་ཏེ་འབོ་ཏོ་རི་སི་ཟེར་སླབ་པ་མི་བཏུབ་པས་སྨོ། ཏེ་ང་ལུ་ཨ་ནི་བཟུམ་ཅིག་ཊཆ་ཝུཌ་ཧེ་པེན་མ་འབད། ག་དེམ་ཅིག་སྦེ་ཧེ་པེན་འབད་ད་པ་ཅིན་དང་པ་འདི་ཨ་ནི་འདི་ཧེ་པེན་འབད་ཡང་མི་བཅུག་ཟེར་ཞུ་ནི་སྦེ། Because I will not let this happen to me. ད་ཨ་ནེམ་ཅིག་འདི་ང་གིས་ང་ར་ལུ་སི་ཊེནཌ་འབད་ཚུགས། ང་ར་གི་དོན་ལུ། ད་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་དཔེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཕར་འགྱོ་སྦེ་ད་ཆ་རོགས་འདི་ཚུ་སླབ་ར་སླབ་དགོཔ་འོང་དོ་མེན་ན་སྨོ། ད་ཨ་ནེམ་ཅིག་ཐོན་ཡི། ད་ང་ལུ་འདི་ཨ་ནི་བཟུམ་ཧེ་པེན་འབད་ཡི། བཊ་ཁྱོད་འབད་བ་ཅིན་ཨ་ནི་བཟུམ་འདི་རྐུབ་མ་རྡུང་མས་ཟེར་ཨ་ནེམ་ཅིག་སླབ་དགོཔ་འོང་། ཏེ་སང་འདི་ནམ་ཚུན་ཚོད་བཞག་ནི་ཏེ་ནཱ་བསྐྱལ་ས་ནཱ་གི་བསམ་ད་རོགས་ཀྱིས་ནཱ་བསྐྱལ་ད་པ་ཅིན་དེ་ལས་ཨ་ནི་འདི་ཡུདཔ་ཅིག་ཁ་ལས་རོགས་ཨ་ནི་ཨིན་ལོ་པ། ང་བཅས་ཀྱི་མི་གི་ནེ་ཅར་ཨིན་ལོ། དྲང་དྲང་སྦེ་རྐུབ་རྡུང་སྡོད་པ་ཅིན་ཡུདཔ་ཅིག་ཁ་ལས་ཁོང་ནང་ཨིན་ཊེ་རེསཊ་ཐོན་མི་ལོ་ཟེར་རོགས། གནམ་མེད་ས་མེད་དགའ་ལོ་པ། ཏེ་ཨ་ནི་དྲང་ནི་འདི་སྤྲོ་བ་ཐོན་ཏེ་ང་གིས་ག་དེམ་ཅིག་དྲང་རུང་དྲང་རུང་མོ་འདི་རྐུབ་སྦེ་སྡོད་མི་ནངས་པ་ལས་དོ་རུང་ཕངས་སྦེ་ལྟོ་ཞིམ་ཏོང་ཏོ་བཟོ་བཀྱེ་མས་ཟེར་ཨ་ནི་བཟུམ་མནོ་ནི་ཡོད་ལོ་པ། ང་བཞག་ར་མི་ཚུགས་ཟེར། ང་འདི་བཞག་ར་མི་ཚུགས། ང་འདི་མ་འདྲཝ་ཅིག་བྱ་རིན་མེད་ཟེར་སྨོ། ངེའི་ནང་ལུ་གནམ་མེད་ས་མེད་ཟ་མ་ཟ་བའི་བང་རྫས་ཅིག་ཡོད་ཟེར་ཨ་ནི་བཟུམ་དཔའ་ཉམས་སྐྱེ་ནི་ཅིག་ཡོད་ལོ་པ། ང་བཅས་ཀྱི་སའི་ཀོ་ལོ་ཇི་ཀ་ལི་ཨ་ནི་ཨིན་ལོ་རོགས། ཨ་ནི་མ་པ་ལས་མི་གི་མགུ་ཏོ་ནང་མནོ་འགྱོ་ཡོད་ལོ། ཨ་ནི་འདི་ད་དེ་བཟུམ་སྦེ་ར་ཕོ་ཨམ་སྲུ་གིས་ད་ཕོ་སྐྱེས་ལུ་ཨ་ནི་བཟུམ་རྡུང་བཟོ་འབད་ནི་ཡོད་པ། ཏེ་ད་ང་བཅས་ཨམ་སྲུ་འདི་ཚུ་ཨ་རྟག་ར་ལེགས་ཤོམ་ཨིན་ཟེར་སླབ་ནི་མེན་སྨོ། ད་ག་ར་ཅོག་ར་འཐདཔ་སྦེ་འདུག་པ། ད་ཨ་ནི་བཟུམ་འབདཝ་ད་རུང་ཕོ་སྐྱེས་རྐུབ་རྡུང་པ་ཅིན་ང་བཅས་ཨམ་སྲུ་གིས་ཨ་ནི་གི་མནོ་ནི་གི་ས་གོ་ནང་ལྷོད་ནི་ཡོད་ལོ། ད་ཨ་ནི་འབདཝ་ད་ཏེ་ཧེ་མ་འདི་དང་པམ་ར་ཨ་ནི་མ་འབད་ནི་གི་དོན་ལུ་རོགས་ལུ་ཡིབ་མ་དགོ་རོགས་ལུ་ཤོབ་རྐྱབ་མ་དགོ་ནི་གི་དོན་ལུ། Please no. Say no to. Say no to domestic violence. ཨིན་པས། ཏེ་ད་ང་བཅས་ར་གི་ཕིལམ་གྱི་སྐོར་ལས་དུམ་གྲ་ཅིག་ཌིསི་ཀཱས་འབད་གེ། ད་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་སྨོ། ད་མར་བལ་ཡུལ་གྱི་རྒྱལ་ཁབ་ནེ་པཱལ་བཟུམ་ཅིག་བོ་ལི་ཝུཌ་ཧོ་ལི་ཝུཌ་ཧེ་མ་ལས་དཔེ་འདུག་པ་ཏེ། ཏེ་ད་ང་བཅས་གློག་བརྙན་ཅིག་བཟོ་སྟེ་འབད་ཅི་རུང་ཕོ་སྐྱེས་འདི་ར་ལིཌ་འབད་ཚུགས་དགོ་པས་ཟེར། ནཱ་ལས་པེ་མེནཊ་གྱི་ཐད་ཁར་འབད་དེ་འབད་ཅི་རུང་སྨོ་ཕོ་སྐྱེས་འདི་ལུ་ར་ཨ་ཙི་མངམ་བྱིན་དགོ་པས་ཟེར། ད་ནཱ་འུ་གི་ཨོ་པི་ནི་ཡོན་ཅིག་གསུང་གནང་ཚུགས་པ་ཅིན། As an experienced actress སྨོ་ཤིག of Bhutan འུ་གིས་གསུང་གནང་ཚུགས་པ་ཅིན་ཨ་ནི་སྐོར་ལས། Thank you for being so humble. Experience འདི་མེན། I'm still learning. Thank you. ང་གིས་ད་ལྟོ་ཚུན་ཚོད་ད་ལོ་15་དེ་ཅིག་ལཱ་འབད་འབདཝ་ད་ག་ཅི་ཚོར་ཡི་ཟེར་བ་ཅིན་དང་པམ་ར་གསུང་དྲི་མི་ཨམ་སྲུ་དགོ་པས། ད་ཕོ་ཨམ་སྲུ་འདི་གདོང་ཁར་བཏོན་དགོ་པ་ཅིན་ད་ལྟོ་ཚུན་ཚོད་ཕོ་སྐྱེས་གདོང་ཁར་བཏོན་སྡོད་མི་འདི་རུང་གསུང་དྲི་མི་ག་ར་ཕོ་སྐྱེས་མེན་པ་ཏེ། ད་ཨ་ནི་འབད་ནི་འདི་གིས་ཧེ་མ་ར་གསུང་དྲི་མི་འདི་ང་བཅས་ཨམ་སྲུ་ལེ་ཤ་ཐོན་དགོ་པས། ཁ་སླབ་འདི་གིས་ང་བཅས་ར་གི་གསུང་འདི་བཏང་དགོ་པས་པ། ཨམ་སྲུ་གི་གསུང་འདི་བཏང་དགོ་པས། ཨམ་སྲུ་གི་པརསི་པེག་ཊིབ་ཨོཕ་སི་ཊོ་རི་འདི་ང་བཅས་ཀྱིས་སླབ་དགོ་པས། ཏེ་ཨ་ནི་འོང་དགོ་པས། ཏེ་དང་པམ་ར། ཏེ་ཨ་ནི་འབད་བ་ཅིན་ང་བཅས་མོ་འཁྲབ་རྩེདཔ་འདི་ཚུ་གདོང་ཁར་བཏོན་འོང་། We will be the lead actress. དེ་ལས་ལིཌ། We will be leading the film. ཏེ་ང་བཅས་འདི་ལིཌ་སྦེ་སྡོད་ནི་མས་པ། ད་ཧེ་མ་ར་ཨ་ནི་ཅེནཇ་འབད་དགོ་པས། ཨ་ནི་གི་དོན་ལུ་ང་བཅས་ར་གི་མའིནཌ་སེཊ་ཅེནཇ་འབད་དགོ་པས། ང་བཅས་ར་འོང་དགོ་པས། ང་བཅས་ར་གིས་གསུང་ང་བཅས་ར་གིས་བྲིས་སྦེ་ང་བཅས་ར་གིས་བཏང་དགོ་པས། ད་ཨ་ནི་བུམོ་ལེ་ཤ་དགོ་པས། ང་གིས་I would like to have more girls come forward and write stories for ourselves. ཏེ་གཉིས་པ་གསུངམ་ད་ལུ་ཨིན་མས། ད་ཨ་ནི་འདི་འགྲོ་ལུགས་ཡར་སོང་པ་ཏེ་སྨོ། རྒྱལ་ཁབ་གཞན་ཁར་ག་ཏེ་ཨ་ནི་སྦེ་མས། ང་བཅས་ཕོ་སྐྱེས་ལུ་ཨ་ཙི་ཙི་མངམ་སྤྲོད་དགོ་པས། དེ་ལས་ཨམ་སྲུ་འདི་ཚུ་ཨ་ཙི་ཉུང་ཀུ་ཅིག་ཨིན་པས་སྨོ། ཨ་ཙི་ཙི་ཉུང་སུ་ཅིག་སྦེ་སྤྲོད་དེ་སྡོད་ནུག་པ། ཏེ་ད་ང་ར་ཡང་ཨ་ནི་སྦེ་ར་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་2015་ལས་འགོ་བཙུགས་ཡི། གནམ་ལོ་2005་ནང་ལུ་25000་ཐོབ་ད་ལུ་ངེ་གི་མི་ཚེ་ནང་ལུ་25000་ཟེར་མི་འདི་མིག་ཏོ་ར་མ་མཐོང་པས། ང་ལོ་18་སྦེ་སྡོད་ནུག། གནམ་ལོ་2008། གནམ་ལོ་2005་དྲུག་ལུ་མས། དྲུག། ལྔ་རྫོགས་སྦེ་དྲུག་འགོ་བཙུགསཔ་ད་ལུ་ཨིན་མས། ཏེ་མི་ལ་ས་གི་འཁྲབ་རྩེདཔ་ཨིན་ལགས། མི་ལ་ས་ལུ་བཀའ་དྲིན་ཆེ་ཞུ་ནི། གློག་བརྙན་འདི་འབད་བ་ཅིན་Home Sweet Home། ཏེ་ཀི་ལཱསི་12་ཚརཝ་ཅིག་ཨིན། ཏེ་འགོ་དང་པ་ང་གི་མི་ཚེ་ནང་ལུ་ཏི་རུ་25000་ཟེར་མི་འདི་སྒམ་ཅིག་ནང་ན་མཐོང་ཡི་ཟེར་ཞུ་ནི་ལགས། ཏེ་ང་ར་གིས་སྦེ་ལཱ་འབད་དེ་གིས་ཐོབ་ཐོབ་འབདཝ་ད་ལུ་ཏེ་ཨ་ནི་ཏེ་གྱངས་ཁ་རྐྱབ་མ་ཚུགས་པར་ཏེ་རོགས་ཀྱིས་བྱིན་མས་པ། ཏེ་སྨོ་པེ་མེནཊ་བྱིནམ་ཅིག་ཡ་ཀི་ཊི་ཁྱོད་ཀྱི་ཏི་རུ་འདི་ཨིན་ཟེར། ད་གཞོན་འཁྲབ་རྩེདཔ་གཞོན་མི་ལུ་ག་དེམ་ཅིག་ཐོབ་ཅི་ང་ལུ་ནི་མེད། ང་ལུ་ཏེ་25000་བྱིན་ཏེ་དེ་ནང་ལས་ཏེ་TDS་ཟེར་བཏོག་བཞགཔ་མས་རོགས། བཞགཔ་ད་ལུ་14000་བར་མ་ལངམ་ཅིག་ཡོད་དོ་འོང་ནི་མས། ཏེ་བརྒྱ་ཅིག་འབད་མི་པེ་ཀེཊ་གཅིག་དང་ཕྱེད་ཀ་བྱིན་ཏེ་སྨོ། ཏེ་ད་རོགས་ཀྱིས་སའིན་རྐྱབ་ལོ་གྱངས་ཁ་རྐྱབ་ལོ། ཏེ་གྱངས་ཁ་རྐྱབ་གནམ་མ་མཐོང་མ། དེ་ལས་ཧོམ་ཅིག་ནང་བཙུགས་ཡིབ་ཚ་གྱང་ལང་སྟེ་ཨ་ནི་འབག་འགྱོ་བའི་གི་ཏེ་ང་ར་གི། I still have those memories and I feel so proud of myself. ཏེ་ཨ་ནཱ་ལས་དེ་ལས་ནམ་ར་འབད་རུང་ང་བཅས་ལུ་མི་སྤྲོད་པ། ཁྱོད་ཀྱི་ཏེ་ཁྱོད་ཀྱི་གླ་འདི་ག་དེམ་ཅིག་སྨོ་ཟེར་མི་སྤྲོད་པ། ཏེ་ཡ་ང་བཅས་ཁྱོད་ལུ་70000་བྱིན་དོ་མས་ཟེར། ཁྱོད་ལུ་150,000་བྱིན་དོ་མས། ཁྱོད་ལུ་200,000་མས། ཁྱོད་ལུ་400,000་ཟེར་ཁོང་ར་གིས་སྦེ་བཟོ་སྟེ་འོང་མས་པ། ཏེ་ཡུདཔ་ཅིག་ཁ་ལས་ང་གིས་ག་ཅི་ཧ་གོ་ཡི་ཟེར་བ་ཅིན་སར་ང་400,000་གིས་མི་བཏུབ་པས་ལགས་ཟེར། ཕོ་འཁྲབ་རྩེདཔ་ལུ་ག་དེམ་ཅིག་བྱིན་ཡི་ལགས་ཟེར། ཁོ་ལུ་དྲུག་ཨིན་ཟེར་སླབ་མས། ཨིན་ས་ག་ཅི་འབད་ཨིན་ན་ཁོ་ལུ་དྲུག་ཟེར། ཨ་ནི་རང་གིས་དྲི་དགོ་པས་ལགས། ཁོ་ལུ་ག་ཅི་སྦེ་འདྲུ་ཡི་ན་ཟེར་སླབ་ད་ལུ་ཏེ་ཁྱོད་འདི་ཁོ་སྐད་གྲགས་ཨིན་ཁྱོད་སྐད་གྲགས་ཨིན་སླབ། སྐད་གྲགས་སྐད་གྲགས་འདྲན་འདྲ་ཨིན་མས་སྨོ་ལགས་སླབ་ད་ཨིན་སླབ་མས། ཏེ་གཞོན་འདི་ཏེ་ང་ལུ་ཁོ་ལུ་དྲུག་བྱིན་པ་ཅིན་ང་ལུ་བདུན་བྱིན་དགོཔ་འདུག་ཟེར་སླབ་ནི་སྦེ། ལྷམ་ཉོ་དགོ་པས་4000 ཨིན་མས། གདོང་ཁ་ལུ་ནི་གི་སྨན་ཉོ་དགོ་པས་15000 དེ་ཅིག་འགྱོཝ་མས་སླབ། ཀུ་ཤུ་ཐ་ར་ཨེམ་ཊི་བི་རེ་རེ་ནང་ལུ་ཀུ་ཤུ་ཐ་ར་བདུན་བདུན་བརྒྱད་བརྒྱད་དགོ་པས་ལགས། ཏེ་ཀུ་ཤུ་ཐ་ར་རེ་རེ་ལུ་ཏི་རུ་105000 རེ་ཨིན་པས། ཏེ་ཧཱཕ་ཨིན་པ་ཅིན་1000 སྦེ་ཐོབ་པས་ལགས་ཟེར། ད་2000 གུ་ལྷོད་སོང་ལགས་ཟེར། ཏེ་ང་བཅས་ར་གིས་ཨེགསི་པི་ལེན་འབད་དགོ་པས། སར་ང་ག་རི་བཏང་སྦེ་འོང་གོ་ལགས་ཟེར། མར་ཁུ་ཡར་དང་མར་ཕུལ་ཊེངཀ་བླུགསཔ་ད་ལུ་6000 6000 རེ་འགྱོཝ་མས་ལགས་ཟེར། ཏེ་ཨ་ནི་ག་ར་ཀཊ་ཌའུན་འབད་བྲེཀ་ཌའུན་འབད་ཨེགསི་པི་ལེན་འབདཝ་ད་ཏེ་རོགས་ཕར་སྦྱིན་བདག་འདི་གིས་རང་དགོ་ར་དགོ་པ་ཅིན་ཨིན་མས་སྨོ། ཨིན་པས། ཏེ་རོགས་མནོ་བསམ་ལེགས་ཤོམ་སྦེ་བཏང་བལྟ་བ་ཅིན་ཁྱོད་ལུ་ཏེ་རྣམ་ཅོ་སྲིད་བྱུས་ལུ་མ་འདྲཝ་ང་བཅས་ཨམ་སྲུ་འདི་ལེ་ཤ་དགོ་པས་པ། ཏེ་རྒྱན་ཆ་བཟོ་བཟོ་དགོ་པས། འཇའ་རིསམོ་མཐོང་དགོ་པས། ཕོ་རྒྱས་པང་ཙི་གོ་ཅིག་གྱོན་ཏེ་མགུ་ལས་མཇུག་ཚུན་ཚོད་མཇུག་བསྡུ་རུང་བསྡུ་ཚུགས་པས་སྨོ། ང་བཅས་ཨམ་སྲུ་དེ་སྦེ་མི་བཏུབ་པས་པ། ཏེ་ཨ་ནི་བཟུམ་སྦེ་ཕར་ལུ་ལེགས་ཤོམ་སྦེ་གསལ་ཏེ་ཞུ་བ་ཅིན་ཏེ་རོགས་ཕར་གྱི་ཏེ་ཧ་གོ་ཤེས་ཀྱི་བདག་པོ་ཅིག་ཨིན་པ་ཅིན་ཏེ་ཧ་གོ་ཡི། ཏེ་ད་ལྟོ་ང་གི་ས་གོ་འདི་ཨ་ནེམ་ཅིག་ནང་ལྷོད་ཅི་ཟེར་སླབ་ནི་མེན་ལགས། Whereby I can tell people that སར་ང་ཨ་ནེམ་ཅིག་དགོ་པས་ལགས་ཟེར། ག་ཅི་སྨོ་ཟེར་བ་ཅིན་འདི་ངེ་གི་ཐོབ་ཐང་ཨིན། དེ་མ་ཚད་ང་གིས་ལཱ་ཨ་ནེམ་ཅིག་འབད་བྱིན་དོ་ལགས་ཕར་ལུ་ཟེར་སླབ་ད་ལུ་ཏེ་ད་འདི་བྱིནམ་མས་ཟེར་སླབ་ནི་སྦེ་ཨིན། ཨ་ནི་འབད་ནི་འདི་ད་རང་ར་འགྱོ་དགོ་པས་ལགས། རང་གིས་ར་སླབ་དགོ་པས་ལགས། ཨེགསི་པི་ལེན་འབད་དགོ་པས། ཧན་ཏོང་ཏོ་སྦེ་ལགས། མེན་ཁོ་ལུ་ག་ཅི་སྦེ་དེ་སྦེ་བྱིནམ་སྨོ། ང་ལུ་ཨ་ནེམ་ཅིག་དགོ་ཟེར་གནམ་མེད་ས་མེད་དྲག་སྐད་འདི་གིས་མེན་མས་ལགས། ཞིབ་ཞིབ་སྦེ། ཞིབ་ཞིབ་སྦེ། ཨ་ནི་སྦེ་ཨིན་པས་ཟེར་བྲེཀ་ཌའུན་འབད་སྨོ་ཀོསཊ། སར་ཏེ་ལཱསཊ་ང་ལུ་ཨ་ནི་1000 ཙམ་ཅིག་ལུསཔ་མས་ལགས། ང་གིས་བཟོ་བཟོ་སྟེ་ཏེ་ག་ར་ཨ་ནི་སྦེ་བགོ་བཤའ་རྐྱབ་བཅུག་ག་ལས་ཨ་ནེམ་ཅིག་གིས་མི་ལུས་པས་ལགས་ཟེར་ཕར་ལུ་ཞུཝ་ད་ལུ་ཕར་གྱིས་ཧ་གོ་ཤེས་མི་ཨིན། ཕར་གྱིས་འདི་མོ་ནི་གི་བེ་སི་ཀོབ་ནང་བཙུགས་པ་ཅིན་ཨ་ནི་བེ་སི་ཀོབ་འདི་ལེགས་ཤོམ་འགྱོ་འོང་། མོ་གིས་ཙམ་ཅིག་འབད་ཚུགས་ཟེར་མནོ་བསམ་བཏང་ཤེས་མི་རེ་རེ་གཉིས་གཉིས་ཡོད་པ་ལགས། ཨ་ནི་འདི་ཚུ་གཅིག་ཁར་ལཱ་འབད་དེ་ག་ལས་བཙག་འདི་གིས་བྱ་ས་ནང་ལས་བཙག་འདི་གིས་ལེགས་ཤོམ་ལས་ལེགས་ཤོམ་གཅིག་ཁར་ལཱ་འབད་ནི་གོ་སྐབས་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་ཨའུ་གི་ག་ཅི་སྨོ་མེལ་ཨེཀ་ཊར་འདི་ཨ་ཙི་ག་ཅི་སྨོ་པེ་མེནཊ་ཨ་ཙི་ཧའི་འདུག་ཟེར་སླབ་པས། ཏེ་ཁྱོད་ལས་འདྲན་འདྲ་མ་བྱིན་པས། ཁྱོད་ཀྱིས་ཧ་ལམ་ཅིག་ར་རི་ཇེཀཊ་བཏང་ཡི་ཟེར་གོ་ཡི། ཨ་ནི་འདི་ཨིན་ཨོ་རྒྱན། Because I started with 15,000. ལ་ལུ་ཅིག་འདི་རུང་འོངམ་ཅིག་ར་ལིཌ་ཨེཀ་ཊར་སྦེ་ཐོབ་ཅི་སྨོ། ང་འདི་ཨ་ནི་སྦེ་མེན། I started as a supporting actor to legend Sonam Choki, my favorite. ཏེ་ཨ་ནི་སྦེ་སི་ཊཱཊ་འབད་འབད་ནི་འདི་ང་ཤེས་པས་པ། ང་ར་གིས་ཧ་གོ་ཡི་པ། དེ་ལས་ལོག་འོངམ་ད་ལུ་དོ་རུང་25000 ཨིན་མས། དེ་ལས་25000 ཨིན་མས། དེ་ག་ལས་ལུ་རུང་འོང་མི་འདི་ཚུ་ག་ར་50 ལྷོད་སོ་ནུག། ང་25000 སྦེ་སྡོད་ནུག། ག་ནི་མ་སླབ། ག་ཅི་སྨོ་ཟེར་བ་ཅིན་ང་སྦྱང་བ་དགོ་པས་ཟེར་མནོ་ཡི་པ། ད་ང་མནོ་མས་ང་སྦྱང་བ་འབད་ཚར་ནུག་ཟེར་སྨོ། ད་ང་སྦྱང་བ་འབད་ཚར་ནུག། ད་ང་ལུ་ཨ་ནི་འདི་ཐོབ་ཐང་ཨིན་ཟེར་ང་ར་གིས་ཨ་ནི་སྦེ་ཚོརཝ་མས། ག་ཅི་སྨོ་ཟེར་བ་ཅིན་ལཱ་གི་ཐད་ཁར་ལྷོདཔ་ད་ང་གིས་ཆུ་ཚོད་6 ལུ་ཤོག་ཟེར་བ་ཅིན་5:30 ལས་སྒུག་སྟེ་གིས་སྡོད་དོ་སྨོ། ཨ་ནི་ངུ་ཟེར་བ་ཅིན་དེ་བ་ལྷག་སྦེ་ངུ་དོ་སྨོ། ད་ཨ་ནི་དགའ་ཟེར་བ་ཅིན་དེ་བ་ལྷག་སྦེ་དགའ་དོ། སྲུང་བྱིན་མི་འདི་ཟླཝ་གཅིག་གི་ཧེ་མ་ལས་སྦྱང་བ་འབད་དེ་འོང་དོ། ཨ་ནི་བཟུམ་འབད་འབད་འབདཝ་ད་ལུ་ཏེ་འདི་འདི་རང་གི་འགྲོ་བ་མི་གི་དབང་ཆ་ཨིན་མས་པ་སྨོ། ཨ་ནི་ཐོབ་ཐང་ཨིན་ཟེར་མནོཝ་མས། གཙོ་བོ་ར་རང་གི་མགུ་ཏོ་ཨ་ནི་བཙུགས་དགོ་པས་ལགས། བཙུགས་སྦེ་ང་དགོ་ཟེར་མི་འདི་མ་བྱིན་མ་བྱིན་ཏེ་ཤི་ནི་གི་མེན་མས་པ། ཏེ་ནངས་པ་དོ་རུང་མི་ཚེ་གསརཔ་ཅིག་འདུག་སྨོ། འདི་མ་འོངམ་ཅིན་དེ་བ་གོ་སྐབས་བཟང་པོ་དེ་བ་ཕིལམ་མེ་ཀརསི་ལེགས་ཤོམ་གཅིག་བ་གཅིག་དྲགཔ་གཅིག་བ་གཅིག་མནོ་བསམ་ལེགས་ཤོམ་སྦེ་བཏང་ཤེས་མི་འདི་ཚུ་གཅིག་ཁར་ལཱ་འབད་ནི་གོ་སྐབས་བཟང་པོ་ཐོབ་པས་ཟེར་ཨ་ནི་སྦེ་མནོཝ་མས། ཨོ་ཁེ། Not that ང་ཁམས་བཙོང་སྟེ་གིས་ང་བ་དྲགཔ་ག་ཡང་མེད་ཟེར་མེན་པ། ད་ སེལཕ་རེསི་པེཀཊ་ཅིག་སྨོ། རང་གིས་རང་ ང་རང་གིས་བཟོ་དགོ་པས་པ། ཨ་ནི་ནི་འབད་བ་ཅིན་ང་འབདཝ་ཤེས་ནི། ད་ཕར་ལུ་མ་དགའཝ་མ་ཆོག་ག་ནི་ཡང་མེད། ག་ར་ལུ་གུས་ཞབས་འདྲན་འདྲ་ར་ཡོད། ག་ར་ལུ་དགའ་བ་དང་བརྩེ་བ་འདྲན་འདྲ་ཡོད། དེ་འབདཝ་ད་ཨ་ནི་སྦེ་བཟོ་ད་པ་ཅིན་རང་གི་ཐིག་འདི་འཐེན་ད་པ་ཅིན་རང་གི་མཚམས་འདི་བཟོ་ད་པ་ཅིན་ག་ཅི་འབད་རུང་བཞག་དགོ། དེ་འབདཝ་ཆ་རོགས་ཀྱི་བར་ན་འབད་རུང་ང་ཆུ་ཚོད་9 ལས་འཇིགས་ཏེ་ང་ཕྱི་ཁར་བཤལ་འགྱོ་ནི་མེད་ཟེར་ཆ་རོགས་འདི་གིས་སྣང་བ་བསྐྱེད་ད་པ་ཅིན་ཆུ་ཚོད་9 ཅིག་ད་མོ་གིས་ཀོལ་མི་རྐྱབ་པས་པ་ཏེ་སྨོ། ད་ཆུ་ཚོད་12 ལུ་འགྱོ་རུང་ཁྱད་མེད། མོ་འདི་ག་ཅི་འབད་རུང་དེ་ལས་རོགས་ཀྱིས་རྐྱབ་མས་པ་ཏེ། ཆུ་ཚོད་12 ལུ་ཨའི་ཤོར་མས་ང་ལེན་པར་ཤོར་མས་ཟེར་ཏེ་འགྱོ་དགོ་པས་སྨོ། ད་ཆ་རོགས་ག་དེམ་ཅིག་འཆམ་ཏོག་ཏོ་ཨིན་རུང་ཡ་ང་ཆུ་ཚོད་9 ལས་ང་ཉལ་བའི་མས་ཟེར། ཨ་ནེམ་ཅིག་ལས་ང་ཨ་ལུ་ལུ་དུས་ཚོད་བྱིན་པས། ད་ཁྱོད་ང་ཨ་ནེམ་ཅིག་ལས་ག་དེ་ཅིག་ཁར་འགྱོ་ནི་མེད་སླབ་པ་ཅིན་ག་དེམ་ཅིག་ནཱ་དོ་རུང་ཁག་ཆེ་རུང་ཁོ་གིས་རང་ལུ་ཨ་ནི་མི་འབད་བས། ད་ཨ་ནི་འདི་མཚམས་བཟོ་ནི་འདི་རང་གི་འགན་ཁུར་ཨིན་མས། རང་གིས་ར་ཨ་ནི་དང་མེད་སྦེ་བཞག་པ་ཅིན་རོགས་ཀྱིས་1000 སྦེ་ལཱ་འབད་བར་ཤོག་ཟེར་སླབ་འོང་། རོགས་ཀྱིས་50000 སྦེ་ལཱ་འབད་བར་ཤོག་ཟེར་སླབ་འོང་། རོགས་ཀྱིས་ཕི་རི་སྦེ་ལཱ་འབད་ན་ཟེར་སླབ་འོང་། ཁྱོད་ག་ར་འབག་ཤོག་སླབ་འོང་། ཁྱོད་ཀྱི་ཀུ་ཤུ་ཐ་ར་འདི་ཚུ་ག་ར་འབག་ཤོག། ད་གེ་ཚར་ཅིག་ག་དེ་མཇལ་ག། ང་བཅས་སཔོར་ཊིང་ཨེཀ་ཊར་ལུ་ཁྱོད་ཀྱིས་སྐྱིད་ར་འདི་བྱིན་དགོ་པས་ཟེར་བའི་གི་ལཱ་ཡང་ང་གིས་འབད་ཡི་པ། ཨ་ནི་གིས་ཤེས་པས་པ། ད་ཨ་ནི་འབད་ནི་མཚམས་བཟོ་ནི་འདི་ནཱ་ཐད་ར་དུས་ཚོད་རན་ཆི་ཟེར་ང་རྐྱངམ་ཅིག་མེན། ང་བཅས་ར་གི་འཁྲབ་རྩེདཔ་ག་ར་ལུ་འཁྲབ་རྩེདཔ་རྐྱངམ་ཅིག་མེན་ལགས། ལཱ་ག་ཅི་ར་འབད་དེ་འབད་ཟེར་ཅི་རུང་ཏེ་ཨ་ནི་མཚམས་བཀལ་དགོཔ་འདི་ཁག་ཆེ་ལགས། ལགས་སོ། ཨོ་གིས་མ་བཏུབ་བཏུབ་སྦེ་གསུངས་གནང་ཡི། ཏེ་ང་བཅས་འཁྲབ་རྩེདཔ་ག་ར་ལུ་གནམ་མེད་ས་མེད་ཕན་ཐོགས་ནི་མས། བཀའ་དྲིན་ཆེའོ། ཏེ་ད་སྨོ་ཨོ་ང་བཅས་ཀྱི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་མས་པ། ག་ཏེ་ཡང་ཨ་ནི་མས། ཕིལམ་ཨིན་ཌསི་ཊི་རི་ནང་ཨམ་སྲུ་འདི་ཚུ་ལཱ་འབདཝ་ད་མི་འདི་ཚུ་གིས་ག་ཅི་སྨོ་གནམ་མེད་ས་མེད་རེསི་པེཀཊ་ཅིག་མེདཔ་བཟུམ། ད་མོ་འདི་སྐྱིད་ཏོང་ཅིག་མས། ཨ་ནི་སྦེ་འབད་དོ་ཡོདཔ་འོང་། ཨ་ནི་སྦེ་འབད་དོ་ཡོདཔ་འོང་ཟེར་ང་བཅས་རྒྱལ་ཁབ་ནང་ལུ་ད་མི་ཧ་ལམ་ཅིག་གིས་ར་ད་ཨ་ནི་བཟུམ་སྦེ་ཚོརཝ་མས་ད། མི་གི་ཁ་བཏང་ནི་འདི་ཇི་ལྟ་བུའི་རང་བཞིན་ཨིན་སྨོ། ད་ད་ཅི་སླབ་དོ་བཟུམ་སྦེ་ཨིན། ད་ད་ཅི་ཨ་པ་དང་བུ་འདི་གིས་གསུངས་བཟུམ་སྦེ་ཨིན་མས་པ། ལོག་སྟེ་ར་བཅུད་འདི་ཨ་ནི་ནང་འགྱོཝ་མས། ད་ག་ཅི་ཁག་ཆེ་ཟེར་བ་ཅིན་དང་པམ་ར་རང་གི་ཚད་བཟོ་ནི་འདི་ཁག་ཆེ། ད་མཚམས་སྨོ། དེ་ལས་ཁ་འདི་ད་འབད་རུང་ཡང་བཏངམ་མས། མ་འབད་རུང་ཡང་བཏངམ་མས་པ་ཏེ་སྨོ། ད་རང་གིས་གཟབ་གཟབ་འབད་འབད་ད་སླབ་མས་སྨོ། རྫ་ཡི་ཨ་ནི་རྟ་མགྲིན་ཕུད་རྡོག་འདི་ཨ་ནི་མས་པ་ཏེ་ཟེར། ད་ཨོ་རྒྱན་ཆོས་སྒྲོན་འདི་ཨ་ནི་མས་པ་ཟེར་མི་གིས་ཁ་མ་པ་ལས་ར་བཏང་འོང་། དེ་ནང་ལས་ད་ང་བཅས་ལུ་འདི་དཔེ་བཞགཔ་ད་ལུ་འཇམ་མས་པ། གློག་བརྙན་ནང་ན་གི་འཁྲབ་ཚིག་འདི་ཟེར་བ་ཅིན་ཨ་ནི་གློག་བརྙན་འདི་བལྟཝ་ཅིག་ང་བཅས་མཐོངམ་མས་པ་ཏེ། བུམོ་འདི་ཨ་ནི་མས། མོ་གི་བཟོ་རྣམ་འདི་ཨ་ནི་བཟུམ་ཅིག་འདུག། མོ་གིས་ཨ་ནི་ཅིག་འབད་འབདཝ་ར་འདྲ་ཡི་ཟེར་བའི་མི་གིས་ད་ང་བཅས་ར་གཅིག་གཅིག་ལུ་ཁ་བཏང་ནི་འདི་ད་ཨ་ནི་མས་པ་ལགས། ཇི་ལྟ་བུའི་རང་བཞིན་སྦེ་དེ་ནང་ལས་དེ་ནང་ལུ་ཤུམ་ཚུད་སོང་ནུག། ད་གཅིག་གཅིག་ལུ་མ་དགའ་བ་མ་ཕོགཔ་རྐྱབ་སྟེ་གིས་གནམ་མེད་ས་མེད་སེམས་ཤི་དབུགས་སྒམ་བཅུག་ནི་གི་དོན་ལུ་མེན་མས། ད་ཁ་ཡི་གཞུང་བཟུམ་སྦེ་ཏེ་ཁྲེ་ཁྲེ་སྐབས་མ་མནོ་བར་ཐོན་འགྱོ་དོ་འོང་ནི་མས་ལགས། ང་གིས་ཨ་ནི་སྦེ་ཚོརཝ་མས་ལགས། ཏེ་མནོ་བསམ་ག་ནི་ཡང་མ་བཏང་མ་རོགས་ཀྱིས་ཨ་ནི་སྦེ་སླབ་ཅི་ཧེ་མས་སྨོ་ཟེར་ཨ་ནི་བཟུམ་སྦེ་ཐོན་འགྱོ་དོ་མེན་ན་ཟེར་མནོཝ་མས། ད་ག་ཅི་ཁག་ཆེ་སོང་ཅི་སོང་ར་རང་གི་མཚམས་བཟོ་ནི་འདི་ཁག་ཆེ་ལགས། རང་གི་མཱརཀ་བཟོ་ནི་འདི་རང་གི་ཌིསི་པི་ལིན་རང་གིས་བཟོ་ནི་འདི་ལགས། ད་ང་ལུ་འདི་ག་དེ་སྦེ་སླབ་སྨོ་ཟེར་བ་ཅིན་སེཊ་ནང་ལུ་སྡོད་ནི་ར་མེད་ཟེར་སླབ་འོང་ལགས། ཤུ་ཊིང་ཚརཝ་ཅིག་མོ་ར་ཁྱིམ་ནང་འགྱོ་ཡི་ཟེར། Why? Because I have created this. Because I don't want to become, ག་ཅི་ལོ, talked about later in my life, saying that. ད་ཨ་ནཱ་སྡོད་པའི་སྒང་ལས་ང་བཅས་ཀྱི་ཤུ་ཊིང་འདི་ཚར་བའི་སྒང་ལས་དེ་ལས་we do campfires སྨོ། ད་སར་གྱིས་སླབ་མས། ཌའི་རེཀ་ཊར་སར་གྱིས་པྲོ་ཌིའུ་སར་སར་གྱིས་སླབ་མས། ཀི་ཊི་ད་རིས་སྡོད་ད་ཏེ་ང་བཅས་ཌིརིངཀསི་ཅིག་འཐུང་དེ་ལས་ཀེམཔ་ཕ་ཡར་ནང་ཌེནསི་ཅིག་འབད་སྡོད་གེ་ཟེར། Now it is up to you girls out there. It is up to you whether you want to stay in that campfire or not. ད་ཨ་ནི་ཀེམཔ་ཕ་ཡར་ནང་སྡོད་པ་ཅིན་ནངས་པ་ཁྱོད་ཀྱི་སིན་ནང་ལུ་བེ་ནི་ཕིཊ་ཡོད་ག་མེད་ག་ཨ་ནི་ཅིག་བལྟ་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ད་ཁོང་ཕན་གྱི་དོན་ལུ་སྡོད་པ་ཅིན། Do you want this? Or be careful. Do you really want this? Do you want to stay back? Why do you want to stay back? So ཨ་ནི་ཨ་ཙི་ཅིག་རང་གིས་གཟབ་གཟབ་འབད་བ་ཅིན་ཁྱད་མིན་འདུག་ཟེར་མནོཝ་མས་ལགས། ཨ་ནི་ཨ་ཙི་ཅིག་རང་གིས་འབད་དགོཔ་འདུག་པ་ལགས། ཏེ་ཆ་རོགས་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་མནོ་བསམ་ལེགས་ཤོམ་བཏང་སྦེ་གཟབ་གཟབ་འབད་བ་ཅིན་འདི་ཏེ་རང་ར་ཏེ་སླབ་མི་མེན་ན་ལགས། རང་གི་སེམས་པ་ཧིང་སངས་ས་ཅིག་ག་ནི་སྨོ། ཨ་ནི་ཅིག་རང་གི་སེམས་པ་དྭངས་མི་ཟེར་སྨོ། ཏེ་རང་གི་སེམས་ནང་ར་ཧིང་སངས་ས་ཡོད་པ་ཅིན་ག་ཏེ་གུ་ཏེ་འགྱོ་སྦེ་ང་ཨ་ནི་བཟུམ་འབད་མི་མེན། ང་གནམ་མེད་ས་མེད་ཨང་དང་པ་ཨིན། ང་ཐིབ་ཐིབ་ཡོད་ཟེར་སླབ་དགོཔ་མིན་འདུག་ཟེར་མནོཝ་མས་ལགས། ཏེ་སེམས་ཁ་ལུ་ཨ་ནི་ངོ་ཚ་ནི་གི་ཅིག་ཡོད་པ་ཅིན་རང་ལུ་འཛོལ་བ་ཅིག་ཡོདཔ་འདྲཝ་ཅིག་དེ་ལས་འབདན་ཏེ་མ་སླབ་རུང་ཚོར་ནི་མས་པ་ལགས། ཡ་ད་ཨ་ནི་གི་མིག་ཏོ་འདི་ཨ་ནི་སྦེ་བལྟ་དེས་མས། ད་ང་ཡང་ཨ་ནི་ཅིག་འབད་ཡི་པ་ཨ་ནི་གིས་མེན་ག་ཟེར་མནོཝ་མས་སྨོ། ད་ག་དེམ་ཅིག་སྦེ་འཛོལ་ཏེ་ཐོན་སོང་རུང་ཁྱད་མིན་འདུག་ཟེར་མནོཝ་མས་ལགས། འཛོལཝ་སླབ་མི་གསུངམ་སྨོ། མཆོདཔ་གཟར་གྱི་ཆུ་ཟེར་སླབ་མས། ཏེ་མཆོད་པ་ཕུལ་ནི་གི་ལས་གཟར་ལས་འོངམ་མས་ཆུ་སྨོ། ཏེ་འཛོལ་ནི་འདི་རུང་བླ་མ་གི་གསུང་བཤད་ལུ་ཡང་འཛོལ་བ་ཡོད་ཟེར་མས་པ། ཏེ་འཛོལ་ནི་ད་ཨ་ནི་འཛོལ་བ་འདི་ལས་ལྷབ་སྟེ་གི་ལེགས་ཤོམ་ལྷབ་སྟེ་གི་སྦེ་ཏེ་ལེགས་ཤོམ་འགྱོ་ནི་གི་གོ་སྐབས་འདི་རང་ལུ་འདུག་པ། ཏེ་འཛོལ་མི་འདི་ནང་ལོག་སྟེ་ར་འཛོལ་ལོག་སྟེ་ར་འཛོལ་ཏེ་འདམ་པ་ནང་གི་བཙོག་པོ་བཟུམ་སྦེ་ཕར་གི་ཚུར་གི་སྡོད་པ་ཅིན་ཏེ་འཛོལ་བ་འདི་ག་ར་རང་ལུ་ཡོད་མི་རོགས་ཀྱིས་སླབ་ར་སླབ་འོང་མེན་ན། ཏེ་འགོ་དང་པ་ང་ཡང་ཤུ་ཊིང་རྩིག་དོ་ཨ་ནི་སྦེ་ར་སླབ་ཅི། ཨ་ནི་དེ་སྒང་འདི་ཧེ་མ་མེན་ཆེ་འགོ་མ་བཙུགས་ག་ལས་སྨོ། ད་དཔེ་ཆ་ལྟ་སྦེ་ཇོ་ཀར་འབདཝ་ཨིན་ན་ཟེར། ཏེ་ཆོ་ག་བཏང་ཨ་ནི་སྦེ་འཛོམས་ད་ང་ཡིབ་སྡོད་པས། ངོ་ཚ་སྟེ། ག་ཅི་ཟེར་ཨང་ཀལ་ཅིག་འོང་རུང་ཨ་ནི་ལུ་ཨན་ཊི་ཅིག་འོང་རུང་ཨ་ནི་ལུ་སྤུན་ཆ་ག་འོང་རུང་ཏེ་དཔེ་ཆ་སྦོམ་ལྟ་སྦེ་ཏེ་ལཱསཊ་ནང་ཏེ་ཇོ་ཀར་འབད་སྡོད་ནི་འདྲ་པོ་ཟེར། ཨ་ནི་ད་ཅི་ངེའི་ཀོ་ཤཱན་འདི་མེན་ར། ག་ཅི་སྦེ་ཨ་ནི་སྦེ་ཨེཔི་རི་ཤི་ཨེཊ་མ་འབད་ཨིན་ན་ཨ་ནི་ལཱ་འདི་ལུ། འཁྲབ་རྩེདཔ་མོ་སྦེ་རྩེད་ནི་འདི་ཨ་ནི་ད། ཨ་ནི་མེན་པ། གཙོ་བོ་ར་ད་ཨ་ནི་མེན། ད་ང་བཅས་ཀྱི་ཨིན་ཌསི་ཊི་གི་མི་འདི་ཚུ་གི་སེམས་ཁར་ཕོག་ཕོག་ཕོག་ག་ཡང་མི་ཤེས། ང་སླབ་མི་ཤེས་པས་ལགས། ཁ་བཏང་མེན་པ་ལགས། ང་བཅས་ར་ནང་ན་སྡོད་མི་མི་གིས་ར། མོ་འདི་ཨ་ནི་སྦེ་ད་མཐོང་ར་མ་མཐོང་མི་གི་སྨོ་ལགས། ད་ཨ་ཙི་ཙི་ལེགས་ཤོམ་འགྱོ་ཨོ་རྒྱན་ཆོས་སྒྲོན་ལེགས་ཤོམ་འགྱོ་སྟེ་སི་ཛན་2་འོང་སྟེ་ནེ་པཱལ་དུ་འགྱོ་སྦེ་ཤུ་ཊིང་འབད་དེ་ག་གིས་མི་སླབ་པར་ཕར་མོ་འདི་རུང་ཨ་ནི་སྦེ་ཡོད་མས་ཟེར། ཨམ་སྲུ་བུ་ཚུ་ཨ་ནི་ཆུང་ཀུ་ཅིག་སྒང་ལས་ར་ཨ་ནི་བཟུམ་འབད་ད་ཤིག་ད་ནེ་པཱལ་ལས་འགྱོ་ཨ་ནི་འབད་དེ་ཟེར་མ་སླབ་པར་ཁྱོད་ཀྱིས་འཛོལ་མི་འདི་སླབ་མས་པ་ཏེ། ཨིན་ཊར་བིའུ་ནང་མོ་གིས་ཨ་ནི་བཟུམ་སྦེ་སླབ་དེས་ཟེར། དེ་ལས་མོ་གིས་ཨ་ནི་ཏོང་ཏོང་ཟེར་སླབ་དེས་ཟེར། It's ཏོང་ཏོང་ཨིན་མས་མེན་ན། ཏེ་ལོག་ཁྱོད་ཀྱི་ཤ་གི་ཁ་ནང་ལས་ཏོང་ཏོང་ཨིན་མས་མེན་ན། So why people make fun of it? Because you are doing really good. ཨིན་མས་ག། ཏེ་ཨ་ནི་མས་པ་ཏེ། ད་ཨ་ནི་ང་བཅས་ར་གི་ནང་ན་སྡོད་མི་གིས་ར་སྨོ། རུང་མོ་འདི་ཐིབ་ཐིབ་ཨིན་མས། རུང་མོ་པི་ཙ་སྦེ་མོ་གིས་བཀོད་ཁྱབ་ཅིག་འབད་ད་ཡི་ཟེར། རུང་མོ་གིས་རྩ་མ་གི་མེན་མས། ཨ་ནི་སྦེ་འབད་ཡི་ཟེར། ང་བཅས་ར་ནང་ན་གི་མི་གིས་ར་ང་བཅས་ལུ་སཔོརཊ་འབད་བ་ཅིན་ཕྱི་ཁ་གི་མི་གིས་ཨེཔི་རི་ཤི་ཨེཊ་འབད་འོང་ཟེར་མནོཝ་མས་ལགས། ང་ནང་ན་ར་འགྱོ་ཅིག་འབད་དགོ་པས་ལགས། འབདཝ་ཨ་ནི། Thank you so much. ཏེ་ད་ཨོ་ལུ་ཨ་ནི་དྲི་བ་ཅིག་ཏེ་ཨ་ནི་ཡོད། ད་ཨོ་མ་པ་ཝོའིསི་འདི་སྨོ་པ་ཝར་ཕུལ་ཡོད། ཏེ་ཨ་ནི་འབདཝ་ད་ང་གིས་ག་ཅི་མནོཝ་མས་ལགས། ད་ནངས་པ་ཊེན་ཌིང་བཟུམ་ཅིག་མས་པ་ཏེ། ད་ང་བཅས་ཨམ་སྲུའི་སྐོར་ལས་ར་ཡང་ནི། ད་ཕོ་སྐྱེས་འདི་ཚུ་གིས་འབད་བ་ཅིན་ཨམ་སྲུ་ཡང་ཅིག་ཟེར་བ་ཅིན་རོགས་ཁོ་གིས་ཐོབ་ནུག་མས་ཟེར་སྨོ། ཨམ་སྲུ་ཆུང་ཀུ་ཅིག་ཐོབ་ནུག་ཟེར། ཏེ་ང་བཅས་ཨམ་སྲུ་ཚུ་གིས་ད་ཕོ་སྐྱེས་ཆུང་ཀུ་ཅིག་ཟེར་བ་ཅིན་ཙེ་ད་རང་ཆོས་སུ་ད་ཨ་ནི་མས་ཨ་ནི་མས་ཟེར་སླབ་ནི་ཅིག་འདུག་པ་ཏེ། ཏེ་ཨོ་གིས་འབད་བ་ཅིན་ཨ་ནི་ལུ་ག་ཅི་སྨོ་བསམ་འཆར་ག་ཅི་ཡོད་སྨོ་ཨ་ནི་ཅིག། གཙོ་བོ་ར་སེམས་ཉིད་མཐུན་དགོ་པས་སྨོ། སེམས་ཉིད་ར་མཐུན་སོང་པ་ཅིན་ཁྱད་མིན་ནུག་མེན་ན། ཏེ་ཁྲིམས་ལས་འགལ་བའི་གི་ལཱ་འདི་ང་བཅས་ཀྱིས་འབདཝ་མེན་མས་སྨོ། ཏེ་ཨ་ལུ་ཆུང་ཀུ་འདི་ང་བཅས་ཀྱིས་ཏེ་ག་ཅི་ལོ་གནམ་མེད་ས་མེད་བང་ཆེན་བཙོངམ་འདི་མེན་མས་སྨོ། ཏེ་ཁོ་ལུ་སེམས་མནོ་བསམ་བཏང་ཤེསཔ་ཅིག་ཡོདཔ་འོང་། ཏེ་ཁོ་གིས་རུང་མོ་ལུ་དགའ་ཡར་སོཔ་མས། ཏེ་རུང་མོ་ཨང་རྒས་འབད་བ་ཁོ་ལུ་མ་བཏུབ་མས་པ། ཏེ་ཕྱི་ཁ་ལས་ཕར་སྡོད་མི་འདི་ཚུ་ཏེ་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མིན་ནུག་ཟེར་མནོཝ་མས། ཏེ་ཕོ་སྐྱེས་ཀྱིས་རུང་ཆུང་ཀུ་ཚོར་བ་ཁྱད་མེད་པ། ཨམ་སྲུ་གིས་ཆུང་ཀུ་ཚོར་བ་ཁྱད་མེད་པའི་སྡོད་དགོ་པས་མེན་ན་སྨོ། ཨིན་མས་ཏེ་སྨོ། མི་གིས་ཏེ་སླབ་འོང་། ཏེ་ད་ཅི་གི་ཨ་པ་དང་བུ་གི་བཟུམ་ར་ཨིན། དོ་རུང་ལོག་སྟེ་ར་ཡར། ལགས་སོ། ཏེ་ད་ཅི་ཨོ་གིས་སླབ་དེ་འབདཝ་ང་བཅས་ར་ཨིན་ཌསི་ཊི་གི་མི་གིས་ར་ནང་འཁོད་ནང་གི་མི་གིས་ར་ལེགས་ཤོམ་སླབ་ཅི་རོགས་ཀྱིས་སླབ་འོང་ཟེར། ཏེ་ཨ་ནཱ་ཧའི་ལའིཊ་འབད་དེ་ང་ཐུང་ཀུ་ཞུ་བ་ཅིན་ཨོ། Do you think ང་བཅས་ཕིལམ་ཨིན་ཌསི་ཊི་ནང་རིཡལ་ཕི་རེནཌསི་བཟོ་ཚུགས་ག། Do you have anyone maybe so called best friends? ཨ་ནི་སྦེ་འདུག་པ། ང་བཅས་ར་གི་མི་ཚེ་ནང་ལུ་ལ་ལུ་ཅིག་རུང་ད་ལྟོ་ཕྱདཔ་ཅིག་ཆ་རོགས་འགྱོ། དེ་ལས་ཨ་ནི་འགྱོ་མ་པ་ང་གི་ཆ་རོགས་འདི་ ཧེ་མ་ང་ཀི་ལཱསི་ལྔ་ནང་སྡོདཔ་ད་གི་ཀི་ལཱསི་གསུམ་ནང་སྡོདཔ་ད་གི་ཨ་ནི་བཟུམ་ཙང་ཙང་ང་བཅས་ལྔ་ཡོད་བུམོ་རོགས་ལྔ། ཏེ་ཨ་ནི they are my best friends and besides that everyone is my friend. Thank you. གནམ་མེད་ས་མེད་བཀའ་དྲིན་ཆེ། ད་ག་དེ་གསུང་ནི་བྱ་ནི་རེ་མེད་ག། མ་པ་ག་ར་གསུང་ནི་བྱ་ནི་ག་ར་གསུང་ཚར་ཡི་སྨོ། Good luck. I look forward to season 4, 5, 10, 15, and someday my son will be sitting here talking about his mother, and your son would be sitting there talking about his mother. ད་ནཱ་ལས་ཕར་ད་ལེགས་ཤོམ་འགྱོ་འོང་ཟེར་མནོ་ཡི་རེ། འོ་ཡི་ད་ཨའུ་བཟུམ་སྦེ་ར་ཐུགས་བསམ་བཞེས་མི་ལེ་ཤ་དགོ་པས་ང་བཅས་ར་ཨིན་ཌསི་ཊི་ནང་། ཨ་ནི་འབད་བ་ཅིན་གཅིག་གིས་གཅིག་པུལ་འབད་ནི་མས་སྨོ་ཤིག། གོ་རོ་འབད་ནི་མས་ཟེར་མནོཝ་མས། ཏེ་ད་རིས་ནཱ་བྱོན་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་འོ། ང་དང་ངེའི་ཊིམ་ཧིང་ལས་ར་ཝིད་ཡུ་སི་ག་རའི་ཁ་ཐུག་ལས thank you so much འོ། བཀའ་དྲིན་ཆེ། ཏེ་ནཱ་ལས་ཨའུ་ལུ་ལགཔ་སྟོངམ་མེནམ་ཅིག་སྦེ་ཨ་ནཱ་གིཕཊ་ཡང་ཆུང་ཀུ་ཅིག་ཨ་མ་ཁ་རང་གི་ཁ་ཐུག་ལས་ཁ་རང་ཅིག་འདུག་སྨོ། Thank you so much. ནཱ་ལས་ངེའི་ཆ་རོགས་ཡང་ཌི་ཝ་སླབ་མི་འདི་གིས་ལཱ་ཁག་སྦེ་ར་ཁྱོད་ལུ་ཇེ་ཀེཊ་ཅིག་བཀལ་དེས། Thank you so much. ནཱ་ལས་འབྲུག་ཧར་བཱལ་གོ་ཌེསི་ཨེཕ་གི་ཁ་ཐུག་ལས་ཇ་ཅིག་འདུག། Thank you. ཨ་ནི་འདི་དགོ་ཡང་མི་དགོ་པས། ཨིན་དེ་འབད་ཞུ་རུང་བཀའ་དྲིན་ཆེ་ལགས། Thank you, thank you. ལགས་སོ་ལགས། ཧིང་ལས་ར་ཝིད་ཡུ་སི་སི་ཛན་2གི་ད་རིས་ཀྱི་སྤྲོ་བ་ལས་རིམ་འདི་འབད་བ་ཅིན་ཏེ་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ཏེ་ནཱ་བུ་གིས་ཨ་ནི་ཧིང་ལས་ར་ཝིད་ཡུ་སི་གི་ཨེ་པི་སོཌ་འདི་ག་ཏེ་གཟིགས་ཚུགསཔ་སྨོ་ཟེར་བ་ཅིན་ཏེ་ཡུ་ཊུབ་ཀྱི་སྒོ་ལས་སྦེ་གཟིགས་ཚུགས་ལགས། ཨོ་རྒྱན་ཆོས་སྒྲོན་ཡུ་སི་ཟེར་ཡོད། Subscribe, like and share འབད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ཏེ་ཧིང་ལས་ར་ཝིད་ཡུ་སི་གི་སྤྲོ་བ་གི་ལས་རིམ་འདི་ནང་ལུ་རྒྱབ་སྐྱོར་གནང་མི་འདི་འབད་བ་ཅིན་ཏེ་ནཱ་ཨོ་ལ་ཁ་ལུ་ཡོད་མི་ཨོ་རྒྱན་ཧོ་ཊེལ་དང་ཏེ་ང་རའི་ཆ་རོགས་མར་ཡུ་ཨེསི་ལུ་བཞུགས་མི་ནཱ་ལས་དེ་མ་ཚད་ནཱ་ཐིམ་ཕུག་ནང་ཡོད་མི་ཆ་རོགས་ག་ར་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ལགས། ནཱ་བུ་མེདཔ་བཟུམ་ཅིག་འབད་བ་ཅིན་ཏེ་ང་གིས་ཨ་ནི་སི་ཛན་2འདི་འགོ་འདྲེན་འཐབ་མ་ཚུགས་འོང་ཟེར་ཞུ་ནི། Thank you ལགས།